ཡ་ལགས་སོ། ད་རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་གང་ཤར་གཏམ་གྱི་ཕྲེང་བ། ད་ནཱ་ལས་མར་གང་ཤར་གཏམ་གྱི་ཕྲེང་བ་གི་འཕྲོ་མཐུད་ཨིན་ལགས། ད་ད་རིས་བཟུམ་ཅིག་འབད་བ་ཅིན་ད་ནང་གི་བྱ་རྒོད་རི་ལ་ཁོའི་ལྷ་གཏད་ཀྱི་སྤྲོས་པ་བྱེད་སྲོལ་མེད་ཅིང་ཟེར། ད་བརྒྱུད་འཛིན་གྲྭ་ཚང་ནང་ལུ་ལགས། ད་ད་ལྟོ་རྩ་བ་འདི་ཏེ་ད་བརྒྱུད་འཛིན་གྲྭ་ཚང་དགུ་པའི་ཏེ་སྐུར་སྟོད་ཨའུ་ཚོ་རྣམ་སྤྲུལ་ནི་ལས་གཙོ་བཙུགསཔ་ཨིན། ད་ཨ་ནི་སྦེ་འབདཝ་ད་ལུ་ད་ནང་སྒོ་ནང་གི་ལམ་ད་ང་བཅས་ར་གི་འབད་དགོཔ་བཅའ་དགོཔ་འདི་ཚུ་འབད་བ་ཅིན་ཏེ་ཁྲི་རབས་70པ་ཁོ་རའི་གི་ཁ་ཐུག་ལས་གནམ་མེད་ས་མེད་ཀྱི་སྤྲོས་པ་ཏེ་འབད་ནི་གི་ལུགས་སྲོལ་ཅིག་མེད་ཟེར་མས་ལགས། སྤུངས་ཐིམ་གཉིས་སུ་ཟེར། ད་ང་བཅས་ར་གྲྭ་ཚང་ལྟེ་བ་འདི་ལགས། གྲྭ་ཚང་གི་ཁ་ཐུག་ལས་འབད་ཞིནམ་ད་ལུ་ཏེ་གྲྭ་ཚང་ལྟེ་བ་འདི་སྤུངས་ཐིམ་གྲྭ་ཚང་གཉིས་ཨིན། དང་ཕུ་ལས་ར་ཏེ་དུས་རབས་17པའི་ནང་ལས་ར་ཏེ་ད་སྤྱི་ལོ་1641ཨིན་ན་གཉིས་ཨིན་ན་41ལུ་ཨིན་མི་ཚུ་ཅིག་ལགས། ཏེ་ད་ང་བཅས་ར་སྤུ་ན་ཁ་གྲྭ་ཚང་ད་དེ་འབདཝ་ད་ལུ་སྤྱི་ལོ་1921ལུ་ཏེ་ལྕགས་རི་ལུ་གྲྭ་ཚང་གི་སྡེ་དང་པ་འདི་ཡར་བཙུགས་བཙུགསཔ་ཨིན་པས་ལགས། ཏེ་ད་སྤུ་ན་ཁ་ཟེར་འོག་ལས་འདི་ཏེ་ཕར་གནམ་མེད་ས་མེད་རྒྱས། ཏེ་འོག་ལས་ཕྲིན་ལས་དར་ཞིང་རྒྱས་སྦེ་འགྱོ་ཡི་ལོ་རྒྱུས་མས་སྨོ། ཏེ་ཧེ་མ་ཡར་ལྕགས་རི་ལུ་སྤྱི་ལོ་1621ལུ་དེ་ལས་ལྕགས་རི་ལུ་བཙུགས། དེ་ལས་ཏེ་མཁས་གྲུབ་ལྷ་དབང་བློ་གྲོས་གདན་འདྲེན་ཞུ། ད་ཨ་ནི་འབདཝ་ད་དུས་ཅི་གི་གྲྭ་ཚང་བཙུགས་ཏེ་གི་སྦེ་ལོ་400ཀྲིག་ཀྲི་འཁོརཝ་མས་པ། ཏེ་ང་བཅས་ཀྱི་སྤུངས་ཐིམ་གཉིས་ལུ་གྲྭ་ཚང་བཙུགས་ཏེ་གི་སྦེ། ཏེ་དེ་གི་ཧེ་མ་ལས་སྤྱིར་བཏང་གི་ང་བཅས་ར་ཏེ་ད་བླ་མ་གཞན་འདི་ཚུ་གི་སྐབས་ལུ་ཡང་ཏེ་ད་ཡོད་ནི་འདི་འདུག་ལགས། དགོན་སྡེ་གི་སྡེ་ལེ་ཤ་འདུག། ཏེ་ད་སྒྲུབ་པའི་གི་སྡེ་འདུག། ཏེ་བཤད་གྲྭ་འདི་བཙུགས་པའི་ལོ་རྒྱུས་མིན་འདུག། དེ་འབདཝ་ད་གྲྭ་ཚང་སྦེ་ག་དེ་སྦེ་བཙུགས་ཅི་ག་མ་ཤེས། ཏེ་ད་རེས་ནངས་པ་རྣམ་ཐར་ལོ་རྒྱུས་འདི་ཚུ་ནང་ལུ་ཏེ་གནམ་མེད་ས་མེད་ཁ་གསལ་ཅིག་ག་ནི་ཡང་ཐོན་ནི་མིན་འདུག་ལགས། ཏེ་ཡོད་ནི་འདི་ཡོདཔ་འོང་། ག་ཅི་སྨོ་ཟེར་ཧེ་མ་བླ་མ་ལྷ་པའི་གི་གྲྭ་པ་བླ་མ་གནས་རྙིང་པའི་གི་གྲྭ་པ་ཟེར་འདུག་པ་ལགས། ཏེ་ཨིན་རུང་ང་བཅས་ར་ཏེ་ད་དཔལ་ལྡན་འབྲུག་པའི་གི་དེ་ལས་གྲྭ་ཚང་དང་པ་འདི་ལགས། དེ་ལས་ལྕགས་རི་ལུ་བཙུགས་བཙུགསཔ་ཨིན་མས། ད་ཡར་བོད་ཀྱི་འདི་ཏེ་ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཞལ་བཞུགས་པའི་སྐབས་ལུ་ར་ལུང་འབྲུག་སེ་བ་བྱང་ཆུབ་གླིང་གནམ་འབྲུག་སེ་བ་བྱང་ཆུབ་གླིང་དེ་ལས་ཀློང་རྡོལ་ཨ་ནི་གསུམ་འདི་དེ་ལས་ག་ཅི་ལོ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐབས་ལས་ད་གདན་ས་འབྲུག་པའི་གི་མ་དགོན་རྣམ་གསུམ་ཟེར། ད་ཨ་ནི་ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཏེ་ཁོ་ར་ཞལ་བཞུགས་པའི་གི་སྐབས་ལས་གདན་ས་བཏབ་སྟེ་དེ་ནང་ལུ་གྲྭ་བུ་སློབ་དར་ཞིང་རྒྱས་པ་སྦེ་ཡོད་པའི་ལོ་རྒྱུས་མས་སྨོ། ད་ནཱ་ལས་མར་འབད་ཞིནམ་ལས་ད་ང་བཅས་ར་འབྲུག་པ་བཀའ་བརྒྱུད་ཀྱི་དབང་དུ་བྱས་ཏེ་བཤདཔ་ཨིན་སྨ་རེ་ལགས། འབྲུག་པ་བཀའ་བརྒྱུད་ཀྱི་དབང་དུ་བྱས་ཏེ་ཨིན། ཏེ་ང་བཅས་ར་བཀའ་བརྒྱུད་སྤྱིར་བཏང་གི་དབང་དུ་བཏང་བ་ཅིན་ཏེ་དང་པ་འདི་ཡར་ཤར་དྭགས་ལྷ་སྒམ་པོ་ཟེར་མི་ནང་ལུ་ཏེ་ང་བཅས་ར་མཉམ་མེད་སྒམ་པོ་པ་དྭགས་པོ་ལྷ་རྗེ་གི་སྐབས་ལས་ཏེ་ཨ་ནཱ་ལུ་དགེ་འདུན་ཁྲི་ཕྲག་སྦེ་ཡོད་པའི་གི་ལོ་རྒྱུས་མས་པ་སྨོ་ལགས། དགེ་འདུན་ཁྲི་ཕྲག་སྦེ་ཚོགས། ཏེ་ཨ་ནི་སྦེ་ཤར་དྭགས་ལྷ་སྒམ་པོ་ལུ་གནམ་མེད་ས་མེད་ཀྱི་དར་ཞིང་རྒྱས། ད་ཨ་ནི་ལས་སྦེ་འབད་ཞིནམ་ལས་ང་བཅས་ར་བཀའ་བརྒྱུད་ཀྱི་ད་ཧེ་མ་ཧེ་མ་ཏེ་ད་ཡར་ཡར་འགྱོ་བ་ཅིན་ཡར་ཡར་ར་མས་ཟེར་མི་འདི་མས། བོད་པའི་དགེ་རྒན་ཅིག་གིས་སླབ་པའི་ལོ་རྒྱུས་འདུག་པ། ད་དེ་ལོ་རྒྱུས་དྲག་སི་སི་ཏེ་ཙང་བཞག་ད། ད་ག་དེ་སྦེ་ར་འབད་རུང་ག་ཅི་ལོ་བར་ན་ལས་ཕྱེ་མེད་པའི་ལོ་རྒྱུས་ཨ་ནེམ་ཐོནམ་མས་པ། ཏེ་ག་དེ་སྦེ་ར་ཨིན་རུང་ཏེ་ཡར་ང་བཅས་ར་ག་ཅི་ལོ་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ་གི་སྐབས་ལུ་དེ་ལས་ལྷོ་གྲོ་བོ་ལུང་གི་དགོན་པ་མས་སྨོ། ཏེ་ད་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ་གི་གདན་ས། ད་ཁོ་ལུ་གདན་ས་ལེ་ཤ་བཏབ་ཡང་མ་བཏབ་པས། ཏེ་ཁོ་ར་གི་བཞུགས་གནས་ལྷོ་གྲོ་བོ་ལུང་གི་དགོན་པ་ཨིན་མས། ཏེ་ལྷོ་གྲོ་བོ་ལུང་གི་དགོན་པ་ལུ་བླམ་སྒྲ་བསྒྱུར་མར་པ་ལོ་ཙཱ་བཞུགས་ཟེར། དུས་ད་ལྟ་བཞུགས་ན་དགའ་བ་ལ། ས་ཀོ་ཐག་རིང་རུང་མཇལ་སྙིང་འདོད། ལམ་བགྲོད་པ་དཀའ་རུང་མཇལ་སྙིང་འདོད་ཟེར། ཏེ་རྗེ་བཙུན་མི་ལ་གིས་ཏེ་ཕར་དྲན་པའི་གདུང་སེམས་མར་པའི་ཞབས་ཟེར་མི་ནང་ལུ་ཏེ་ད་མགུར་མ་ཕུལ་ནི་ཡོདཔ་ཏེ་སྨོ་ཤིག། ད་ལྷོ་གྲོ་བོ་ལུང་གི་དགོན་པ་ལས་འབད་ཞིནམ་ལས་ད་རྔོག་སྟོན་ཆོས་སྐུ་རྡོ་རྗེ་གི་རུ་བླ་མ་རྔོག་པའི་གི་གདན་ས་ཟེར་དབུས་ཀྱི་ཁ་ཐུག་ལུ་དབུས་ཀྱི་རྔོག་སྟོན་ཆོས་རྡོར་ཟེར། དེ་ལས་གཙང་གི་ཁ་ཐུག་ལུ་རུ་གཙང་གི་མེས་སྟོན་ཚོན་པོ་ཟེར། དོལ་གྱི་ཁ་ཐུག་ལུ་དོལ་གྱི་མཚུར་སྟོན་དབང་ངེ་ཟེར། ད་ཁོང་རུ་གདན་ས་དར་ཞིང་རྒྱས་པ་ཡོད་དོ་མས། ལྷག་པར་དུ་དེ་ལས་ང་བཅས་ར་རྔོག་འབྲུག་ད་རྔོག་པ་གི་བླ་མ་རྔོག་པ་གི་གདན་ས་འདི་གཙོ་ཆེ་ཤོས་ཅིག་སྦེ་བརྩིཝ་ཨིན་པས་ལགས། ཏེ་བླ་མ་རྔོག་པ་ཁོ་ར་ནཱ་ལས་མར་ཏེ་མི་རབས་བདུན་བརྒྱུད་ཀྱི་བར་དུ་ལུ་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ་གིས་ར་ཏེ་ད་ཁྱོད་ཀྱི་མི་རབས་བདུན་བརྒྱུད་ཀྱི་བར་དུ་ལུ་ཏེ་ད་ལག་པ་རྡོ་རྗེ་དྲིལ་བུ་ཤིག་ཤིག་ཅིག་གིས་བཏུབ་ཟེར། གསང་སྔགས་རྡོ་རྗེ་འཛིན་པ་ཆེན་པོ་ཨིན་ཟེར་བྱིན་གྱིས་བརླབས། ཏེ་ལོག་ཤུལ་ཤུལ་རྔོག་བྱང་ཆུབ་དཔལ་ཟེར་མི་འདི་ཨིན་མས། མཇུག་མཇུག་ལུ་རྔོག་རབས་རིན་ཆེན་བདུན་བརྒྱུད་ཀྱི་མཇུག་མཐའ་མ་མཐའ་མ་འདི་རྔོག་བྱང་ཆུབ་དཔལ་ཟེར་མི་འདི་ལས་ད་ཨ་ནཱ་ལས་རྔོག་རབས་རིན་ཆེན་བདུན་བརྒྱུད་མཇུག་བསྡུཝ་ད་ལུ་དེ་ལས་འབྲུག་ཆེན་རྒྱལ་དབང་ཆོས་རྒྱལ་ལགས། ངག་དབང་ཆོས་རྒྱལ་ཟེར་འབྲུག་ཆེན་རྒྱལ་དབང་ཆོས་ཀྱི་རྗེ་རྒྱལ་དབང་རྗེ་ཟེར་ཞུ་བའི་དེ་བ་གཙང་པ་རྒྱ་རས་ཀྱི་སྐུ་ཕྲེང་དང་པོ། ད་ཨ་ནི་ཁོང་ལུ་བཀའ་བབས་ཏེ་གི་སྦེ་ད་ཨ་ནཱ་ལས་ཏེ་ང་བཅས་རྔོག་འབྲུག་ཆུ་བོ་ཟུང་འབྲེལ་ཟེར་ཏེ་ཚུར་འབྲུག་པ་བཀའ་བརྒྱུད་ཀྱི་ཁ་ཐུག་ལུ་ཏེ་གཡོག་ཆེ་འདུག་པ་ལགས། ཏེ་ ཏེ་ཚུར་ཁ་ཐུག་འོང་འབད་ཞིནམ་ལས་ཏེ་ད་རེས་ནངས་པ་རྔོག་གི་གདན་ས་འདི་ཚུ་ཡོད་པའི་གི་ལོ་རྒྱུས་འདི་མིན་འདུག་ལགས། ད་ཨ་ནི་སྦེ་ཨིན་པས། དེ་ལས་དོལ་གྱི་མཚུར་སྟོན་དབང་ངེ་དང་གཙང་རོང་གི་མེས་སྟོན་ཚོན་པོ་གིས་ག་དེ་སྦེ་ཡོད་ག་མ་ཤེས། ཏེ་ཆོས་འབྱུང་དང་རྣམ་ཐར་འདི་ཚུ་ནང་ལུ་གནམ་མེད་ས་མེད་ར་དར་ཞིང་རྒྱས་ལ་ཡུན་རིང་དུ་མ་བྱུངམ་འོང་ནི་མས། ད་ངོ་མ་བྱུང་མི་འདི་ཏེ་དབང་ཕྱུག་མི་ལ་རས་པ། ཏེ་རྗེ་བཙུན་མི་ལ་རས་པ་དབང་ཕྱུག་བཞད་པ་རྡོ་རྗེ་འདི་བཟུམ་ཅིག་འབད་བ་ཅིན་གདན་ས་ཟེར་ཏེ་ད་ལྷ་ཁང་ཕལ་ཏོག་ཅིག་ར་མིན་འདུག་ལགས། ཁོ་གི་གདན་ས་ཆ་མཉམ་ར་རུང་ཏེ་ད་གངས་ཁྲོད་རི་ཁྲོད་བྱ་ཁུག་གཉའ་ནང་གི་གྲོད་པ་ཕུག་ལོ། ལ་ཕྱི་ཆུ་བ་ལོ། དེ་ལས་གཉའ་ནང་གི་གྲོད་པ་ཕུག་ལ་ཕྱི་ཆུ་བ། དེ་ལས་ག་ཅི་ལོ། ད་གདན་ས་གཙོ་བོ་ལེ་ཤ་ཡོདཔ་སྨོ། ད་ནཱ་སེམས་ཁར་དྲན་མི་ཚུགས་པས་ལགས། ད་ཁོ་ར་ཡུན་རིངམོ་སྦེ་བཞུགས་ས་ཅིག་གཉའ་ནང་གྲོད་པ་ཕུག་བཙུགས་མས། གཅིག་འདི་ལ་ཕྱི་ཆུ་བ་བཙུགས་མས། མ་ཏེ་གཅིག་འདི་ག་ཅི་ན། ལེ་ཤ་ཅིག་ཡོད། ད་ཨ་ནི་གདན་ས་ཁོ་གི་མི་ལ་རས་པ་གི་གདན་ས་འཚོལ་ཏེ་འགྱོ་བ་ཅིན་ད་རུང་ལྷ་ཁང་ཡང་མིན་ནུག་ལགས། སྐུ་གསུང་ཐུགས་རྟེན་ཡང་མིན་ནུག། དེ་ལས་ཏེ་བྱག་ཕུག་ད་ཨ་ནི་འདི་ཚུ་ཨིན་མས་ཟེར་ཞུ་དོ། དེ་ལས་ད་ཨ་ནི་ལས་འབད་ཞིནམ་ལས་ཏེ་ཆོས་རྗེ་དྭགས་པོ་ལྷ་རྗེ། ཏེ་དྭགས་པོ་ལྷ་རྗེ་ལས་དེ་ལས་བཀའ་བརྒྱུད་ཀྱི་ཏེ་བུ་སློབ་མ་ལས་ཀྱང་ཡང་སློབ་བཟང་ཉིན་སློབ་ནམ་མཁའི་མཐའ་དང་མཉམ་ཟེར་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་སྦེ་འབད་ཞིནམ་ལས་ཏེ་བཀའ་བརྒྱུད་ཀྱི་བསྟན་པ་འདི་གནམ་མེད་ས་མེད་ཀྱི་དར་ཁྱབ་འདི་ཏེ་ཆོས་རྗེ་ཏེ་དྭགས་པོ་ལྷ་རྗེ་གི་སྐབས་ལས་བྱུང་བྱུངམ་ཨིན་པས། ད་དེ་ཚུ་ཡར་ལས་མར་དགོན་པ་དང་པོ་བྱུང་བྱུང་རབས་བཟུམ་ཅིག་སྦེ་བཞག། ད་གང་ལྟར་ཡང་ད་སྤུངས་ཐིམ་ཟེརཝ་ད་སྐབས་སུ་ལུ་ད་ང་བཅས་ནཱ་གྲྭ་ས་དང་པ་འདི་ཏེ་ད་དཔལ་འབྲུག་པ་རིན་པོ་ཆེ་གིས་ཏེ་ཧེ་མ་ཏེ་འབྲུག་ཆེན་གོང་མ་འདི་ཚུ་བྱོན་མི་སྐབས་ལུ་གྲྭ་ས་སྦེ་སྦོམ་སྦེ་མ་ཆགས་པས་པ། གདན་ས་འདི་ལེ་ཤ་བཅགས་ནུག་ལགས། ཏེ་ག་ཅི་སྨོ་ཟེར་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་གདན་ས་ཡང་ཏེ་ད་ང་བཅས་ར་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་ཕུག་བཞི་བྲག་བཞི། དེ་ལས་ག་ཅི་བཞི་ཨིན་ན་ཅིག་ཡོད་ས། ད་ཨ་ནི་བཞི། ཏེ་ད་ཨ་ནི་གི་ནང་ལས་གདན་ས་ལྟེ་བ་འདི་ཏེ་ང་བཅས་ར་ཡར་རྟ་མགོ་རྡོ་གདན་ནང་ཨིན་མས་སྨོ་ལགས། ཏེ་རྡོ་གདན་ཏེ་རྟ་མགོ་རྡོ་གདན་ནང་ལུ་སྦེ་ཏེ་དེ་གི་ཐུགས་རྗེ་སྨོན་ལམ་ལས་བརྟེན་ཏེ་གིས་ཏེ་ད་རེས་ནངས་པ་ང་བཅས་ར་དེ་གི་མཐའ་སྐོར་འདི་རྟ་མགོ་ལྕགས་རི་ཏེ་ལྷག་པར་དུ་རྡོ་གདན་བཀྲ་ཤིས་ཐང་ཟེར་མི་ནང་ལུ་གནམ་མེད་ས་མེད་ཀྱི་དར་ཞིང་རྒྱས་འོང་མི་འདི་ཏེ་དེ་ལས་མེན་ན་མནོཝ་མས་ལགས། ད་ཨ་ནི་ལས་འབད་འབད་ཞིནམ་ལས་ཏེ་ང་བཅས་ར་ནཱ་ལས་མར་རིམ་པ་བཞིན་དུ་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་དེ་ལས་གདུང་སྲས་འདི་ཚུ་གི་དེ་ལས་ཏེ་གདན་ས་ད་གདུང་སྲས་བཞི་འབདཝ་ད་ལུ་ཏེ་གདུང་སྲས་དང་ཐིམ་ཕུག་གི་ཁ་ཐུག་ལུ་ཏེ་ང་བལྟ་བ་ཅིན་གདུང་སྲས་ཉི་མ་དང་དེ་ལས་སྲས་གདུང་སྲས་ཉི་མ་ཨིན་མས། དེ་ལས་གཅིག་སྲས་བླ་མ། གཅིག་སྲས་དབང་ཕྱུག། གཅིག་གསང་བདག་གར་སྟོན་སྨོ་ཤིག་ལགས། གསང་བདག་གར་སྟོན་ཨིན་མི་ཟེར་ཅིག་ཡོད། ད་གང་ལྟར་ཡང་ད་ཨ་ནི་ལས་འབད་རིམ་པ་བཞིན་དུ་བརྒྱུད་དེ་འབདཝ་ད་ལུ་ཏེ་དེ་ག་ཡང་གནམ་མེད་ས་མེད་ཏེ་ད་གདན་ས་རྒྱ་ཆེན་པོ་ཏེ་སྤུངས་ཐིམ་གྲྭ་ས་བཟུམ་སྦེ་ཏེ་ཡོད་པའི་ལོ་རྒྱུས་མིན་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་སྤུངས་ཐིམ་གཉིས་སུ་ལྷ་དགོན་གྱི་སྒྲུབ་མཆོད་ཆེན་མོའི་སྐབས་མ་གཏོགས་ཟེར་ལུ་ད་ང་བཅས་ར་སྤུངས་ཐིམ་གྲྭ་ས་གཉིས་ནང་ལུ་ད་ཡོད་ན་མེད་ན་ད་སྤུ་ན་ཁ་འབད་བ་ཅིན་ཏེ་བདེ་མཆོག་ང་བཅས་ར་རྒྱུན་བདག་ཟེར། ད་ལས་ཚན་གསརཔ་འདི་ཚུ་ཡང་ཨ་ནི་གི་སྐབས་ལུ་བཀལ་ཡི་ལགས། དེ་ལས་ད་རྒྱུན་བདག་འདི་མ་པ་ཞག་བདུན་ར་ཨིན། དེ་ལས་ད་མགོན་མེད་ཀྱི་དབང་ཕྱུག་ཨིན་མས་སྨོ་ལགས། ད་ཟླཝ་12པའི་གི་ཉིན་ར་ལུ། ད་ཨ་ནི་སྦེ་འབདཝ་ད་ལུ་ལྷ་དབང་སྒྲུབ་མཆོད་ཆེན་མོ་ཟེར་བའི་སྐབས། ད་ང་བཅས་ར་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ད་ཡོད་ན་མེད་ན་འདི་ཏེ་ད་ལྷ་དབང་སྒྲུབ་ཆེན་འདི། ད་ཕར་སྤུ་ན་ཁ་འབད་བ་ཅིན་མགོན་དབང་སྒྲུབ་ཆེན་ཨ་ནི་རྣམ་པ་གཉིས་འདི་འབདཝ་ད་ཨ་ནི་གི་སྐབས་ལུ་ལྷ་དགོན་གྱི་སྒྲུབ་མཆོད་ཆེན་མོ་གི་སྐབས་མ་གཏོགས་གཞན་དུ་ཚོགས་རྔ་30་དང་40་དུའང་ལྷག་ལྟས་ཀྱི་སྤྲོས་པ་མཐོང་ཟེར། ད་ལྷ་དབང་སྒྲུབ་མཆོད་དང་མགོན་དབང་སྒྲུབ་མཆོད་ཆེན་མོ་གི་སྐབས་སུ་བཟུམ་ཅིག་འབད་བ་ཅིན། དེ་ལས་ཏེ་ད་དེ་རུ་གནམ་མེད་ས་མེད་རྔ་ལེ་ཤ་བརྡུང་རུང་ཏེ་ད་སྒྲུབ་མཆོད་ཆེན་མོ་འབད་ནི་འདི་གིས་བཏུབ་པས་ཟེར་མས་པ། ད་དེ་མ་ཡིན་པའི་གི་ང་བཅས་ར་རྔ་ཏེ་བུ་འདྲེན་ལས་མར་ཡང་རྔ་ལྟེམ་ལྟེ་སྦེ་བཀྲམ། མཐའ་འདྲེན་ལས་མར་ཡང་རྔ་ལྟེམ་ལྟེ་སྦེ་བཀྲམ་འདི་གིས་སྦེ་ཏེ་ད་འབད་མི་འདི་ད་ཨ་ཙི་ཙི་སྤྲོས་པ་ཧ་ཅང་གི་རྒྱས་དྲགས་སྦེ་ཏེ་དེ་སྦེ་གཟིགས་ཅི་ཟེར་གསུངས་མས་པ་ལགས། ད་དེ་དང་ཅོག་ར་འཐདཔ་སྦེ་ར་ང་བཅས་ར་གསོལ་འདེབས་བླ་མ་སྐུ་གསུམ་ཟེར་ང་བཅས་ར་གསོལ་འདེབས་བླ་མ་སྐུ་གསུམ་དང་བཞེངས་ཤིང་སྤེལ་མི་འདི་འབྲུག་པ་བཀའ་བརྒྱུད་པའི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་ཨིན་ལགས། དེ་ཡི་ཆོས་ལུགས་གཞན་ལུ་ཏེ་གསོལ་འདེབས་གནམ་མེད་ས་མེད་རུང་གསོལ་འདེབས་ལེའུ་བདུན་མ་འདི་དེ་སྦེ་བཏང་ནི་མིན་ནུག། ད་དཔེ་བཞག་པ་ཅིན་ང་བཅས་ར་ཏེ་རྙིང་མ་ནང་ལུ་ད་ཡོད་ན་མེད་ན་ཨོ་རྒྱན་གུ་རུ་རིན་པོ་ཆེ་སྨོ། ཨིན་རུང་རྙིང་མ་ནང་ལུ་ཡང་གསོལ་འདེབས་ལེའུ་བདུན་མ་དེ་སྦེ་བཏང་ས་མ་མཐོང་ལགས་ང་གིས། ད་ཨ་ནི་སྦེ་འབདཝ་ད་ལུ་ད་དེ་རུ་ཐུན་མོང་མ་ཡིན་པའི་ཁྱད་ཆོས་ཅིག་ཏེ་ང་བཅས་ཀྱི་འབྲུག་པ་བཀའ་བརྒྱུད་འདི་ནང་ལུ་ཏེ་འབྲུག་པ་བཀའ་བརྒྱུད་ཡར་བོད་ལུ་ཡོད་མི་འདི་ཚུ་ནང་ལུ་དེ་སྦེ་བཏང་ས་མ་མཐོང་། བཏང་རུང་ཨ་ནི་སྦེ་རུང་ཏེ་སྤྱིར་བཏང་ཅིག་སྦེ་ཨ་ནི་སྦེ་མ་བསྡུ་རུམ་སྦེ་ཏེ་བཏང་མ་གཏོགས་ཅིག་ཏེ་ང་བཅས་ནཱ་འབད་བ་ཅིན་ད་དང་ཕུ་གསོལ་འདེབས་ལེའུ་བདུན་འདི་ཚུ་ལྷབ་ད་འཐེན་ཏེ་གི་སྦེ་ཏེ་གསོལ་འདེབས་ལེའུ་རེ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 ་སྦེ་དེ་ལས་ཏེ་འབུམ་སྡེ་དཔེར་ན་ཚེས་བཅུ་ཨ་ནི་ག་ཅི་ལོ་དགོངས་འདུས་སྒྲུབ་མཆོད་བཟུམ་ཨ་ནི་བཟུམ་ཚོགས་པ་ཅིན་ཉིནམ་བདུན་ལུ་གསོལ་འདེབས་ལེའུ་བདུན་འདི་ལེའུ་རེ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 ་སྦེ་ཏེ་ད་ལྷབ་ད་འཐེན་ཏེ་གི་བཏང་མི་གི་ལུགས་སྲོལ་ཡོད་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ནང་ལུ་གསོལ་འདེབས་ལེའུ་བདུན་མ་འདི་གནམ་མེད་ས་མེད་ཀྱི་ཏེ་ད་ཐུན་མོང་མ་ཡིན་པ་ཅིག་སྦེ་དར་ནུག། ཏེ་ང་བཅས་ནཱ་གདན་ས་བརྒྱུད་པ་གི་དེ་ལས་འབྲུག་པ་བཀའ་བརྒྱུད་འདི་ནང་ལུ་ལགས། ད་ཨ་ནི་ལྷོ་འབྲུག་ཟེར་མི་འདི་ཨ་ཙི་ཙི་ཡན་ལག་བཟུམ་ཅིག་སྦེ་ང་རའི་གི་ད་གང་ཟག་ང་ར་གཅིག་གི་རྣམ་རྟོག་འདྲས་ལགས། ཏེ་ལྷོ་འབྲུག་ཟེར་བའི་སྐབས་འདི་ལུ་ཏེ་ད་གདན་ས་བརྒྱུད་པ་ལས་ཕར་གྱེས་ཏེ་གི་འགྱོ་མི་འདི་ལུ་ཏེ་ལྷོ་འབྲུག་ཟེར། ཧེ་མ་ཏེ་ང་བཅས་ར་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་སྐབས་ལུ་ད་ལྷོ་འབྲུག་ཟེར་མི་འདི་ཁོ་ཡང་གདན་ས་བརྒྱུད་པ་གི་ཡན་ལག་མས་པ་ལགས། ད་དུས་རབས་17པའི་ནང་ལུ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ནཱ་འབྲུག་ལུ་བྱོན་མི་སྒང་ལས་གདན་ས་བརྒྱུད་པ་གཙོ་བོ་ར་ནཱ་མཐོང་ཡོད་པ་ཏེ། གདན་ས་བརྒྱུད་པ་གི་ཡོད་ན་མེད་ན་ཏེ་དེ་ནང་གི་གཙོ་བོ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཨིན། ད་ཨ་ནི་སྦེ་འབདཝ་ད་ལུ་ཁོང་ར་དང་གཅིག་ཁར་གྲྭ་པ་ཡོདཔ་ཅིག་30་དེ་ཅིག་ཕྱག་ཞུ་འོང་ནུག། དེ་སྒང་ལས་ཏེ་གདན་ས་བརྒྱུད་པ་ནཱ་སྤོ་ད་ཡི་ལགས། གནས་སྤོ་སྟེ་བྱོན་བྱོནམ་བཟུམ་ཅིག་ཨིན། ད་ཨ་ནི་འབདཝ་ད་ང་བཅས་ནཱ་གི་འདི་གདན་ས་བརྒྱུད་པ་ཟེར། ཏེ་ད་གདན་ས་བརྒྱུད་པ་འདི་ང་བཅས་ཧེ་མ་ལས་ར་བཀའ་བརྒྱུད་འབྲུག་པ་བཀའ་བརྒྱུད་ནང་ལུ་གཙོ་བོ་ཨིན། སྟོད་འབྲུག་སྨད་འབྲུག་བར་འབྲུག་དེ་ལས་གདན་ས་བརྒྱུད་པ་ཟེར། ད་ཧེ་མ་ང་བཅས་འབྲུག་པ་བཀའ་བརྒྱུད་ནང་ལུ་ད་ཁག་བཞི་སྦེ་བརྩིཝ་མས་ལགས། སྟོད་འབྲུག་གནམ་གྱི་སྐར་མ། སྨད་འབྲུག་ས་ཡི་དྲེག་པ། བར་འབྲུག་ཉི་ཟེར་རྡུལ། གདན་རབས་ནོར་བུའི་ཕྲེང་བ་ཟེར་ཨ་ནི་བཞི་འདི་ཤེས་དགོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་ཐ་སྙད་ཙམ་ཅིག་ཏེ་ང་བཅས་ཀྱིས་གནམ་མེད་ས་མེད་ཅིག་མ་ཤེས་པར་ལུས་ལུས་པའི་གི་རྟགས་བཟུམ་ཅིག་འདུག་པ། ད་དེ་ལུ་ད་མ་པ་དཔྱད་པ་ཟེར་གནམ་མེད་ས་མེད་མེད་སྦེ་སྦེ། ཏེ་ཧེ་མ་ང་བཅས་ནཱ་འབྲུག་པ་བཀའ་བརྒྱུད་ཟེར་སླབ་པའི་ད་བཀའ་བརྒྱུད་ནང་ལུ་ག་ཅི་ག་དེམ་ཅིག་ཡོད་ག་གནམ་མེད་ས་མེད་ག་ནི་མི་ཤེས་པ་ཏེ་ཨིན་མས། ད་ཨ་ནི་སྦེ་འབད། ད་ཨ་ནི་སྦེ་འབད་ཞིནམ་ལས་ད་ག་ལས་མར་ཐོན་སོང་གོ། ད་ལྷ་གི་ད་ཨ་ནི་གི་ང་བཅས་ར་གསོལ་འདེབས་བླ་མ་སྐུ་གསུམ་དེ་ལས་མར་བཞེངས་ཤིག་པདྨ་ཟེར་མི་འདི་ཚུ། ད་གསོལ་འདེབས་བླ་མ་སྐུ་གསུམ་འདི་གནམ་མེད་ས་མེད་ཀྱི་བྱིན་རླབས་ཆེ་དྲགས་ལགས། གསོལ་འདེབས་ལུ་རེ་རེ་ལུ་རུང་མར་ལས་ཡར་གསོལ་བ་བཏབ་པ་པོ་རེ་རེ་དེ་གི་ངོ་ནང་ལུ་གསུངས་གསུངསམ། ད་གནམ་མེད་ས་མེད་ཀྱི་བྱིན་རླབས་ཅན། ད་ང་བཅས་ར་རྒྱུད་སྡེ་བཞི་གི་ལྷ་ཚོགས་མ་ཚང་བ་མེད་པ་ཏེ་དེ་ནང་ལུ་ཡོདཔ་ཨིན། ཏེ་ཐ་ན་ལུ་ང་བཅས་ར་གསོལ་འདེབས་ལེའུ་བདུན་མ་ཅིག་ཏེ་བཏང་ད་འདི་འབད་དེ་འབད་ས་ཅིག་རུང་ཐུན་ནི་གཞན་བཏང་མ་ཚུགས་རུང་ང་རའི་ཁ་ཐུག་ལས་མནོ་བསམ་བཏང་པ་ཅིན་ཡར་ལས་མར་ཆོས་སྐུ་ལོངས་སྐུ་སྤྲུལ་སྐུ་ལ་སོགས་པ་སྐུ་གསུམ་ལས་འགོ་བཙུགས། དེ་ལས་ཏེ་ད་ང་བཅས་ར་ད་ལྷག་པར་དུ་གསང་སྔགས་ཀྱི་དེ་ལས་ཏེ་རྒྱུད་སྡེ་ཐམས་ཅད་ཀྱི་ལྷ་ཚོགས་དེ་ནང་ལུ་འདུ་བ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ཚུ་གནམ་མེད་ས་མེད་བྱིན་རླབས་ཅན་ཨིན་པས། ད་དེ་གི་ལོ་རྒྱུས་སོ་སོ་སྦེ་ཞུ་དགོཔ་མིན་འདུག། ཏེ་གསོལ་འདེབས་བླ་མ་སྐུ་གསུམ་གྱི་སྐབས་ལུ་ཏེ་ད་དྲིལ་བུ་སྒྲ་རུ་ལེ་ཤ་བཀྲམ་སྟེ་གི་སྦེ་འབད་ནི་ཡོད་པ། སྒྲ་དྲིལ་གཉིས་དང་བཞི་གང་འཚམ་ཅིག་གིས་ཆོག་པ་ལས་ཟེར་མས་པ་ཏེ། ད་དྲིལ་བུ་སྒྲ་རུ་འདི་ཚུ་ཏེ་ཡང་ན་གཉིས་ཡང་ན་བཞི་སྦེ། ད་ཨ་ནེམ་ཅིག་གིས་བཏུབ་པས་ཟེར་ཏེ་སྒྲ་དྲིལ་གནམ་མེད་ས་མེད་ཀྱི་ཏེ་དྲིལ་བུ་སྒྲ་རུ་10་དེ་རེ་དྲིལ་བུ་10་དེ་རེ་ད་ཨ་ནི་སྦེ་སྤྲོད་དེ་གི་འབད་མི་འདི་ཏེ་ཧ་ཅང་གི་སྤྲོས་པ་རྒྱས་ར་རྒྱས་པས་དེ་སྦེ་གཟིགསཔ་ཨིན་པས་ཟེར་མས་པ་ལགས། ཏེ་མ་པ་སྤྲོས་པའི་གི་དབང་དུ་བཏང་པ་ཅིན་ཁྱད་མིན་འདུག། ཏེ་སྤྲོས་པས་ཁམས་གསུམ་ཐམས་ཅད་སྐྲག་དང་ལྡན་ཟེར་བ་ལས་ཏེ་ད་ག་དེམ་ཅིག་རྒྱས་པ་ཅིན་ཏེ་ཀུན་རྫོབ་སྤྲོས་པའི་གི་ཡན་ལག་མེན་སྨོ་ལགས། ཚོགས་པའི་འབུ་སྒྲའི་གདངས་དབྱངས་ཕྱག་རྒྱ་ཤེས་མཁན་གྱི་མདུན་དུ་རྡོར་དྲིལ་བཤམས་པ་ལས་གྲལ་མཐའི་བཙུན་ཆུང་ཡོད་ཚད་ཀྱི་མདུན་དུ་བཤམས་པའང་ལྷ་གཏད་ཀྱི་སྤྲོས་པ་དང་ཟེར། ང་བཅས་ར་ཏེ་ད་ནི་འབུམ་སྡེ་ལ་ལུ་ཅིག་དྲིལ་བུ་སྒྲ་རུ་སྤྲོ་ང་བཅས་ར་དྲིལ་དྲིལ་གསིལ་རྐྱབ་བཏང་དགོ་མི་ཏེ་ང་བཅས་ར་རྒྱུན་བདག་ལོ་བླ་མཆོདཔ་ལོ་དེ་བཟུམ་སྦེ་ཏེ་ད་བྱ་རྒྱུད་ཀྱི་འབུམ་སྡེ་འབད་རུང་འདྲ་ཏེ་ང་བཅས་ར་རྔ་སིལ་ཟེར་སླབ་མས། སིལ་སྙན་དང་སིལ་སྙན་དཀྲོག་སྟེ་བཏང་མི་རིགས་འདི་ཚུ་ཏེ་ད་དྲིལ་བུ་ལེ་ཤ་དཀྲོག་དགོ་པས་ལགས། ད་བསྟོད་འབད་རུང་ག་ཅི་འབད་རུང་དྲིལ་བུ་དཀྲོག་དགོ་པས་སྨོ། ད་ཨ་ནི་གི་སྐབས་འདི་ལུ་ད་ང་བཅས་ཀྱི་གྲྭ་ཚང་ནང་བཟུམ་ཅིག་འབད་བ་ཅིན་ཚོགས་པའི་གི་འབུ་སྒྲ་ལས་མར་ཏེ་རོགས་གདངས་དབྱངས་ཕྱག་རྒྱ་ཤེས་མི་འདི་ཚུ་གི་གདོང་ཁ་ལུ་ཏེ་དྲིལ་བུ་རྡོ་རྗེ་ཏེ་ད་བཤམས་པ་ཅིན་འདི་འདི་ཏེ་ལེགས་ཤོམ་འདུག། ཏེ་དྲིལ་བུ་འདི་ཨ་ནི་ལེགས་ཤོམ་སྦེ་གསིལ་ཕར་ཚིག་དང་འཁྲིལ་གདངས་དང་འཁྲིལ་དྲིལ་ཕྱག་རྒྱ་བཅའ་མ་ཤེས་པ་ཅིན་ཏེ་དེ་བ་ཞལ་ཐབས་ཆེཝ་མེད། ས་ལང་དང་སི་ལིང་ཟེར་གནམ་མེད་ས་མེད་སྐད་ཁྲལ་ཁྲོལ་སྦེ་རྐྱབ་ཨིན། ད་ཨ་ནི་སྦེ་འབདཝ་ད་ལུ་ད་རུང་ཆ་མཉམ་ར་རོགས་ཏེ་གདངས་དབྱངས་ཤེས་མི་དྲིལ་གསིལ་དྲིལ་བུ་རྡོ་རྗེ་ད་དྲིལ་གསིལ་གྱི་ཕྱག་རྒྱ་ཤེས་མི་འབད་བ་ཅིན་ཏེ་ཚིག་དང་འཁྲིལ་བའི་སྒོ་ལས་དྲིལ་བུ་འདི་ཚུ་ཡང་ཁ་སི་ལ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 ི་ཟེར་སྨོ་སྟབས་ཅིག་སྦེ། ཏེ་ཨ་ནི་མ་ཤེས་མི་ཚུ་འབད་བ་ཅིན་བར་ན་ལས་ས་ལང་སི་ལིང་ཟེར་ཏེ་གནམ་མེད་ས་མེད་དཀྲོག་འགྲོ་འགྲོ་ཅིག་འབད་བ་ཅིན་ཏེ་ང་བཅས་ར་རྟ་དྲིལ་ལ་ཟེར་སླབ་ནི་ཡོདཔ་སྨོ། ཨ་ནི་སྦེ་བདའ་འགྱོ་དོ་བཟུམ་སྦེ་ཏེ་དང་ཕུ་རྟ་དྲིལ་ལ་ཟེར་ཏེ་བདའ་མི་ཚུ་ནང་ཧོམ་ཕྱུགཔོ་སྦེ་བརྩིཝ་མས། ད་རེས་ནངས་པ་འབད་བ་ཅིན་ལེན་ཀུ་ཛ་དང་པྲ་ཌོ་བཏང་མི་ཡོདཔ་བཟུམ་སྦེ་བར་དེ་ཚུ་ཏེ་ཚོང་དཔོན་གནམ་མེད་ས་མེད་སྦོམ་ཨིན་སྨ་རེ། རྟ་དྲིལ་ལ་སྦེ་ཡོད་པས་ཟེར། དྲིལ་ལ་ཟེརཝ་ད་ལུ་དྲིལ་བདུན་ཨིན་མས་པ། རྟ་དྲིལ་བདུན། དྲིལ་བདུན། ད་ཨ་ནི་གུ་ལས་འདི་གུ་ལུ་ཏེ་རྟ་ལུ་དོམ་རྟ་ཟེར་སླབ་ནི་འདུག་པ་སྨོ། ཨོལ་ལྐོག་གུ་ལས་མར་ཨ་ནི་སྦེ་དེམ་རྟ་ཡར་མགུ་ཏོ་གུ་ལུ་ལྟོ་བཀལ་དྲིལ་བུ། དེ་ལས་ཏེ་གནམ་མེད་ས་མེད་ཏེ་རྟ་རེ་རེ་གི་ཨོལ་ལྐོག་གུ་དྲིལ་བུ་རེ་རེ་བཏགས། དེ་ལས་ཏེ་ཨ་ནི་སྦེ་ཚོང་ལུ་འགྱོཝ་ད་འཇིགས་སྐྲག་འདི་ར་ཨ་ནི་མས། ཟ་ལང་དང་ཟོ་ལང་ད་ལང་དང་དེ་ལིང་ཟེར་འགྱོཝ་ད་པའོ་པའོ་ད་རེས་སྦེ་ཚོང་དཔོན་ཨ་ནི་ཚོང་ལས་ལོགཔ་མས་ཟེར། ཨ་ནི་ཚོང་ལུ་འགྱོཝ་མས་ཟེར། ད་ཨ་ནི་བཟུམ་སྦེ་ང་བཅས་ར་ཏེ་ད་རུང་དྲིལ་གསིལ་རྐྱབ་ཤེས་མི་གི་གདོང་ཁར་གདངས་དབྱངས་ཤེས་མི་འབད་བ་ཅིན་ཏེ་ཚིག་དང་འཁྲིལ་གསིལ་དགོ་པ་ཏེ་དྲིལ་བུ་འདི་གང་རུང་མང་རུང་སྦེ་ཏེ་ང་བཅས་ར་དཔའ་བོ་རྣལ་འབྱོར་མའི་གི་མོ་ཆོགཔ་དང་གསིལ་འདི་གསིལ་ནི་མེད་པ་ཏེ་ཨིན་མས། ལག་པ་གིས་གསིལ་ཚུགསཔ་གསིལ་ནི་མེད། ད་ ད་ཨ་ནི་སྦེ་འབདཝ་ད་ལུ་ཨ་ནི་ཏེ་ད་ཚོགས་པའི་གི་སྦུག་གྲལ་ལས་མར་འབད་ཞིནམ་ལས་ད་ཨ་ནི་རུ་གདངས་དབྱངས་ཤེས་མི་ཚུ་གི་གདོང་ཁར་ཏེ་སྐྱེལ་བ་ལས་ཏེ་ད་ཆ་མཉམ་གྲིབ་བཀྲམ་སྟེ་མར་མཐའ་གྲལ་ལས་མར་རྩ་གྲལ་ལས་མར་མཐའ་གྲལ་ལས་མར་གྱལ་ལུ་ང་བཅས་ར་ནཱ་ཏེ་ད་གཞན་ཁ་གི་ལོ་རྒྱུས་སླབ་ནི་མེད། ཏེ་ང་བཅས་ཀྱི་ཏེ་ད་འབྲུག་རྒྱལ་ཁབ་ནང་གི་གྲྭ་ཚང་གི་སྒྲིག་གཞི་ལས་འབད་བ་ཅིན་གྱལ་སྦུག་གྲལ་ཟེར་རྩ་གྲལ་ཟེར་མཐའ་གྲལ་ཟེར་ཨ་ནི་སྦེ་འདུག་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་རྩ་གྲལ་དང་མཐའ་གྲལ་ལས་མར་ཏེ་ད་འདི་ཚུ་ཡུན་རིང་ནང་མི་གདོང་ཁར་བཀྲམ་མི་འགོ་ལས་ཏེ་མང་ཤོས་ཨ་ལུ་སྦེ་འདུག་འོང་། ད་ཨ་ལུ་འདི་ཚུ་གིས་གང་ཡིན་ཁུངས་མི་ཤེས། ལ་ལུ་གྲིབ་ལག་པ་ལས་ཤོར། གྲིབ་སྐེ་བཀྲོལ། དེ་ལས་མཆོད་པ་དང་ཏེ་གྲིབ་དང་འདི་འབད་མི་འདི་ཚུ་གིས་དེ་ལས་ཏེ་གྲུ་འབད་དང་ཕུ་ཨ་ནི་སྦེ་འབད་ནི་ཡོད་ལགས། རྔ་ལག་པ་ལས་ཤོར། རྔ་བཅག། རྔ་ཡི་ཚང་མ་རང་གིས་བཙུགས་དགོ། ད་ཨ་ནི་སྦེ་འབད་ནི་ཡོད། ད་ཨ་ནི་འབདཝ་ད་ལུ་ད་བཙུན་ཆུང་ཡོད་ཚད་ཀྱིས་ཏེ་དགེ་སློང་ཨ་ལུ་ཡོད་ཚད་ཀྱི་གདོང་ཁ་ལས་མར་གྲིབ་རྡོ་རྗེ་བཀྲམ་མི་འདི་ཏེ་དགོས་པ་ཡང་མིན་འདུག། ཅ་ལ་མེདཔ་བཏང་མི་ཉེན་ཁ་ཡང་འདུག། ཏེ་ཕར་ཆོ་ག་དང་ཁྲིད་འདྲ་འདྲ་སྦེ་ཏེ་ལེགས་ཤོམ་སྦེ་སྲིད་མ་ཤེས་པ་ལས་དེ་ལས་ཅིག་ཅིག་ད་དགོད་བྲ་ཨིན་མས། དེ་ལས་ཏེ་ད་ད་རེས་ནངས་པ་འབད་ས་གནམ་མེད་ས་མེད་ཏེ་ང་བཅས་ར་ཏེ་ད་རྒྱལ་ཁབ་སྤྱིའི་འགྲོ་སྟངས་དང་འཁྲིལ་ཏེ་དྲང་མ་ཆོག་མོ། དང་ཕུ་འབདན་ཏེ་ཨ་ཙི་ཙི་འབདཝ་ཅིག་ཅིག་གཙུག་ལག་མར་ཏིང་ཏིང་ཟེར་རེ་བའི་ཏེ་ཨིན་མས། ཨ་ནི་སྦེ་བཞག། ཡང་སྒྲུབ་ཆེན་གྱི་སྐོར་ལ་སྤྲོས་པ་ཆེར་བྱེད་སྲོལ་མེད་པ་དེ་ཡང་དང་པ་རང་ཉིད་ལེ་ལོ་ཅན་ཡིན་པ། ད་སྒྲུབ་ཆེན་གྱི་སྐབས་ལུ་ད་ཁོ་ད་ཨའུ་སོ་བཟུམ་ཅིག་འབད་བ་ཅིན་སྨན་བླ་གི་སྒྲུབ་ཆེན་ཏེ་གུ་རུ་དྲག་པོ་དྲག་དམར་ཀི་ལ་ཡའི་སྒྲུབ་ཆེན་སྤྱན་རས་གཟིགས་ཀྱི་སྒྲུབ་ཆེན་འདི་ཚུ་ཚོགས་ནི་འདུག་པ་སྨོ་ལགས། ད་ང་བཅས་དངོས་སུ་སྦེ་ཏེ་མཇལ་བར་མ་ལྷོད། ཏེ་ལོ་རྒྱུས་གོ་ཡི། དེ་ལས་གློག་བརྙན་ནང་པ་མཐོང་སྣང་ཡང་མཇལ་ཚུགས་པས། ད་རེས་ནངས་པ་སྒྲུབ་ཆེན་ཨ་ནི་ཚོགས་དོ་ད་ཨ་ནི་ཚོགས་དོ་ཟེར་ད་ཨ་ནི་ཚོགས་ནི་འདུག། ད་ཨ་ནི་འབདཝ་ད་ལུ་ཏེ་སྒྲུབ་ཆེན་གྱི་སྐོར་ལུ་སྤྲོས་པ་ཆེར་བྱེད་སྲོལ་མེད་པ་དེ་གནམ་མེད་ས་མེད་སྤྲོས་པ་གཞན་ཁར་དེ་བཟུམ་སྦེ་འབད་ནི་མེད་གསུངས་མས། ཏེ་དེ་འབད་ནི་མེད་མི་དེ་དང་པ་ཅིག་ཏེ་ད་ཁྲི་རབས་70་པ་ཁོ་ར་བཟུམ་ཅིག་དབང་དུ་བཏང་བ་ཅིན་ལེ་ལོ་ཅན་ཡིན་པ་དང་། ད་ཁོ་རའི་ལོ་རྒྱུས་སྦེ་གསུངས་མི་མེན་མས། ཏེ་ང་བཅས་ཀྱིས་རུང་ཁོ་ར་གིས་གསུངས་འདུག་གསུངས་མི་འདི་ཏེ་མར་ཨ་ནེ་སྦེ་སླབ་མ་གཏོགས་ཅིག་ང་བཅས་ཀྱིས་ཡང་ཁོང་ལུ་ལེ་ལོ་ཅན་ཨིན་མས་ལོ། དེ་ལས་ཡང་སྒྱིད་ལུག་ཨིན་མས་ལོ་ཟེར་ཞུ་བཏུབ་ཡང་མི་རུང་ལགས། རང་གི་རྩ་བའི་བླ་མ་མས། རྩ་བའི་བླ་མ་གིས་མཛད་མི་འདི་ཅི་མཛད་ལེགས་པར་མཐོང་བའི་དག་སྣང་དང་། ཅི་གསུང་བཀའ་བཞིན་སྒྲུབ་པའི་མོས་གུས་ཀྱིས་ཟེར་འབད་བ་ཅིན་ཏེ་བླ་མའི་གི་བྱིན་རླབས་འདི་འཇུགཔ་ཨིན། ཏེ་བླ་མ་གིས་ག་ཅི་མཛད་རུང་དེ་ལུ་སྐྱོན་བཏགས། བླ་མ་གིས་ག་ཅི་གསུང་རུང་དེ་ལུ་ཞལ་ལོ་ཞུ་བ་ཅིན་ཏེ་དེ་དངོས་གྲུབ་ཀྱི་སྐལ་བ་ཅན་དུ་སྐྱེ་ཆེ་སྦེ་འགྱོ་ཡི། ང་བཅས་ཀྱི་གསང་སྔགས་རྡོ་རྗེ་ཐེག་པའི་ནང་ལས་ཏེ་ད་ང་བཅས་ར་ཏེ་ད་རྡོ་རྗེ་སློབ་དཔོན་ཟེར་མི་འདི་གནམ་མེད་ས་མེད་ཀྱི་ཏེ་རྩ་ཆེ་དྲགས། ཏེ་ཨ་ནི་སྦེ་ཨིན། ཨ་ནི་འབདཝ་ད་ཏེ་ད་ད་ལྟོ་དེ་ནང་ལུ་ཏེ་ལེ་ལོ་ཅན་ཟེར་མི་འདི་ཚུ་ང་བཅས་ར་ཐ་མལ་གྱི་ཚིག་ཨིན་པས། ཨིན་རུང་ཡང་ཏེ་ཁྲི་རབས་70་པ་ཁོ་རའི་གི་གསུང་ཨིན་པས། གསུང་མ་བཅོས་པ་འབད་ནི་འདི་གིས་ང་བཅས་ཀྱིས་དེ་སྦེ་ཞུ་ད་མ་གཏོགས་ཅིག་དད་པ་གཉིས་པ་ང་བཅས་ཀྱིས་དེ་བཟུམ་ཞུ་བཏུབ་མི་རུང་ལགས། ཏེ་དྲན་སྐུལ་སྦེ་ཞུ་དོ། ད་ཨ་ནི་སྦེ་འབདཝ་ད་ལུ་དང་པ་རང་ཉིད་ཏེ་ལེ་ལོ་ཅན་ཡིན་པ་དང་། གཉིས་པ་རང་ལ་བསྐྱེད་རྫོགས་ཀྱི་གདེང་ཚད་དམན་པ་ཟེར། ཏེ་གཉིས་པ་ལུ་དེ་ལས་ཏེ་བསྐྱེད་རིམ་དང་རྫོགས་རིམ་གྱི་གདེང་ཚད་ཟེར། ད་ཐབས་བསྐྱེད་པའི་རིམ་པ་དང་ཤེས་རབ་རྫོགས་པའི་རིམ་པ། ཐབས་ཤེས་གཉིས་ཨིན་མས་པ། ཏེ་ད་སངས་རྒྱས་ཀུན་གྱི་སྡོམ་པ་ནི། དབྱེ་བའམ་རྣམ་པར་རབ་ཏུ་གནས་ཟེར་གསུངས་མི་སྐབས་སུ་ལུ་ང་བཅས་ར་གསང་སྔགས་འདི་ཏེ་ཚུར་མདོར་བསྡུཝ་ད་ལུ་དེ་ལས་ཏེ་དབྱེ་བའམ་གཉིས་ཟེར། དབྱེ་བའམ་གཉིས་འདི་ཐབས་ཤེས་གཉིས་འདི་ཨིན་མས། ད་ཨ་ནི་ཐབས་ཤེས་གཉིས་ནང་ལུ་འདུ་ཡི་ཟེར། གསང་སྔགས་ཀྱི་ཆོས་ཐམས་ཅད་ཏེ་ག་ཅི་ནང་ལུ་འདུ་སྨོ་ཟེར་ཏེ་དྲིཝ་ད་ལུ་ཏེ་ཐབས་ཤེས་གཉིས་ནང་ལུ་འདུ་དགོ་ཟེར་མས་པ། གསང་སྔགས་ཀྱི་ཆོས་འདི་ལགས། ཏེ་ཐབས་ཤེས་གཉིས་ཟེརཝ་ད་ལུ་ཐབས་འདི་བསྐྱེད་པའི་རིམ་པ་འདི་ཚུ་ཨིན་པས། ཤེས་རབ་འདི་རྫོགས་པའི་རིམ་པ་ཨིན་པས། ཏེ་དེ་ལྷག་པར་དུ་ཏེ་ང་བཅས་ར་བསྐྱེད་རྫོགས་ཨིན་ན་ཐབས་ཤེས་གཉིས་ནང་འདུ་བའི་ཁྱབ་རུང་ཐབས་ཤེས་ཨིན་ན་བསྐྱེད་རྫོགས་གཉིས་ནང་འདུ་བའི་ཁྱབ་མ་ཁྱབ་ཅིག་བལྟ་དགོཔ་ཅིག་འདུག་ད་རུང་ཏེ། ད་ཨ་ནི་སྦེ་འབདཝ་ད་ལུ་ད་གང་ལྟར་ཡང་ཏེ་ད་རང་ལ་བསྐྱེད་རྫོགས་ཀྱི་གདེང་ཚད་དམན་པ་དང་ཟེར། དེ་ལས་གསུམ་པ་བཞིན་དུ་དུས་ཀྱི་དབང་ལས་ཟེར། ད་དེ་ལས་གསུམ་པ་འདི་ད་གནད་ཁག་ཆེ་ཤོས་འདི། དེ་ལས་ཏེ་བཞིན་དུ་དུས་ཀྱི་དབང་ལས་མི་མང་འགུགས་པའི་གི་ཐབས་ཤེས་དང་ཟེར། ད་ཨ་ནཱ་ལུ་སྒྲུབ་ཆེན་ཚོགས་དོ་ལོ། ཨ་ནཱ་ག་ཅི་ཚོགས་དོ་ཟེར་ཅིག་འདི་ཏེ་ང་བཅས་ར་ཨ་ནི་འབད་ནི་གི་ཐབས་ཤེས་ཅིག་མས་པ་སྨོ། ཏེ་ད་ན་ཧིང་གཞེས་ཧིང་མར་མཆོད་རྟེན་གསརཔ་ལུ་ཏེ་སྒྲུབ་ཆེན་དང་སྨོན་ལམ་གྱི་ཚོགས་པ་བསག་མི་ཚུགས་པས་ལགས། ཏེ་ད་ནཱ་ཐེབས་སྦེ་བལྟཝ་ད་ལུ་ལ་ལུ་དེ་ནང་ལུ་ཏེ་མ་དངུལ་བཟོ་ནི་གི་ཐབས་ཤེས་མས་པ། ད་མཆོད་རྟེན་གསརཔ་ཅིག་ཚོགས་ཚུགས་པ་ཅིན་དྲག་པས་པ། ཨ་ནཱ་འབདན་ཏེ་མི་ག་ཏེ་གི་མི་ཡང་དེ་ནང་འོང་མས་ཟེར། མ་དངུལ་བཟོ་མི་འདི་ཨ་ནཱ་དྲག་པས་ཟེར། ཏེ་ཕྱོགས་གཅིག་ལས་འབད་བ་ཅིན་ལེགས་ཤོམ་མས། མ་དངུལ་བཟོ་སྟེ་གདན་ས་བསྟན་རྩ་གི་མ་དངུལ་མས། གཉིས་ལས་འབད་བ་ཅིན་གསང་སྔགས་འདི་ཚོང་བཟུམ་སྦེ་བཙོང་དོ་བཟུམ་ཅིག་སྦེ་ཚོར་སྣང་ཨ་ནི་སྦེ་བྱུངམ་མས་པ། ཏེ་ད་རེས་ཨ་ནཱ་ཨ་ནི་གི་སྒྲུབ་ཆེན་ཚོགས་དོ། ད་ཨ་ནཱ་ལུ་ཇ་དྲངམ་ཤོག་ལོ། ཆང་རྐྱབ་དྲངམ་ཤོག་ལོ། དེ་ལས་བསྟན་རྩ་མ་དངུལ་བཙུགས་པར་ཤོག་ལོ་ཟེརཝ་ད་ལུ་ད་ཨ་ནི་གསང་སྔགས་བོན་དུ་ཁྱེར་བ་ཟེར། གསང་སྔགས་ཟོང་དུ་བཀྲམ་པ་ཟེར། ད་ཨ་ནི་འགྱོ་མི་གི་ཉེན་ཁ་ཅིག་འདུག་མནོཝ་མས། ད་ཨ་ནི་སྦེ་འབདཝ་ད་ལུ་གསུམ་པ་བཞིན་དུ་དེ་ལས་དུས་ཀྱི་དབང་ལས་མི་མང་འགུགས་པའི་གི་ཐབས་ཤེས་དང་ཟེར་ཨིན་མས། ཏེ་སྒྲུབ་ཆེན་ཅིག་བཙུགས། ཨ་ནི་འབད་དགོ་ལས་ཏེ་པ་ད་རེས་ཨ་ནཱ་ལུ་ཏེ་ད་རུང་སྒྲུབ་ཆེན་ནང་ལུ་བཞུགས་མི་འདི་ཏེ་བ་བསྐྱེད་རྫོགས་ཀྱི་ཉམས་ལེན་ཡོད་མི་ཡོད་ག་མེད་ག། དེ་ལས་ཏེ་དེ་མེན་པ་ཅིན་ད་དེ་ནང་ལུ་སྒྲུབ་ཆེན་གྱི་འགོ་བདག་འདི་བླམ་ག་ཨིན་ན། སྐད་གྲགས་ཡོད་མི་བླམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཀྱི་ཏེ་འཚང་ཁ་རྐྱབ། ཏེ་དེ་ནང་ལུ་ཤོང་མ་ཤོང་སྦེ་ཇ་དྲང་ནི་གོ་སྐབས་མ་ཐོབ། བསྔོ་ཞུ་ནི་གོ་སྐབས་མ་ཐོབ་པར་ཏེ་ནི་ནང་ཨེ་ད་རྐྱབ་འཛུལ་ནི་མས་སྨོ། ད་དེ་ནང་ལུ་བླམ་གནམ་མེད་ས་མེད་ཉམས་ལེན་ཡོད་མི་བསྐྱེད་རྫོགས་ཀྱི་གདེང་དང་ལྡན་མི་ཏེ་ད་ག་ཅི་ར་ཨིན་ཏེ་འབད་དེ་འབད་ས་ཅིག་རུང་བླམ་ཉམ་ཆུང་མིང་དང་རྣ་བ་མེད་མི་ཅིག་གཏམ་སྙན་གྲགས་མེད་མི་ཅིག་འབད་བ་ཅིན་ཏེ་སྒྲུབ་ཆེན་ཚོགས་ཏེ་འབད་ས་ཅིག་རུང་ཏེ་མི་གནམ་མེད་ས་མེད་འཛོམས་མི་མེད། ད་ཨ་ནི་བཟུམ་གྱི་ཅིག་འདུག་ལགས། ད་ཏེ་ང་བཅས་ར་འཇིག་རྟེན་ཕལ་པ་གི་མཐོང་སྣང་དེ་སྦེ་ར་ཨིན། ཏེ་ད་འཇིག་རྟེན་ཆོས་བརྒྱད་ཟེར་མི་འདི་ཏེ་ང་བཅས་ར་ཏེ་དེ་ལས་བརྟེན་ཏེ་བྱུངམ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གསུངས་པ་བཞིན་དུ་དུས་ཀྱི་ངོ་ནས་མི་མང་འགུགས་པའི་གི་ཐབས་ཤེས་དང་ཟེརཝ་ད་ལུ་ཏེ་ད་སྒྲུབ་ཆེན་འདི་ཚུ་ཚོགས་མི་འདི་མང་ཆེ་བ་ཅིག་མི་མང་ཚུ་བཀུག་ནི་གི་ཐབས་ཤེས། མགོ་ལ་ཐོ་ཟུར་བྱས་པ་ཉིད་དགེ་ཟེར་མི་ཧེ་མ་ང་བཅས་ར་སྒྲུབ་ཆེན་གྱི་སྐབས་ལུ་ཐོ་བཀལ་དགོ་པས། ཏེ་ཤར་ལྷོ་ནུབ་བྱང་ལུ་ཐོ་བཀལ་མཚམས་ཀྱི་སྐུདཔ་འདི་ཚུ་སྤྲིང་། ཏེ་དེ་ནང་ལུ་ཨ་ནི་སྦེ་ཏེ་ད་དགེ་བ་ཨིན་མས་པ། ཏེ་དོན་དུ་ཐོ་བཙུགས་མི་འདི་དེ་ནང་ལུ་ག་ཡང་འཛུལ་མི་ཆོག་ཟེར་ལོ་རྒྱུས་མས་སྨོ། དེ་འབདཝ་ད་ལུ་ཏེ་ད་སྒྲུབ་ཆེན་འདི་ག་ཅི་གི་དོན་དག་ལུ་ཚོགསཔ་སྨོ། མི་མང་ག་དེམ་ཅིག་འཛོམས་སུ་འཛོམས་ནི་གི་དོན་དག་ལུ་ཚོགསཔ་ད་ལུ་ཏེ་དགེ་བ་ཨིན་པས་ཟེར། ད་བཞི་པ་འདི་ད་ཚོགས་ཀྱི་གཙོ་བོ་རྡོ་རྗེ་སློབ་དཔོན་འདི་མས། ཏེ་ང་བཅས་སྒྲུབ་ཆེན་ཚོགསཔ་ལས་རྡོ་རྗེ་གི་སློབ་དཔོན་རྡོ་རྗེ་གི་རྒྱལ་ཚབ་ཟེར་ཨེ་སླབ་པ་ལེ་ཤ་གོ་བ་ལགས། ད་ཨ་ནི་སྦེ་འབདཝ་ད་ལུ་བཞི་པ་ཚོགས་ཀྱི་གཙོ་བོ་རྡོ་རྗེ་འཛིན་པ་ཉིད་དེ། དེ་ལས་མཚམས་ཀྱི་ཕྱི་རོལ་དུ་བཞུགས་མས་གསུངས་མས་ཨིན་མས། ཏེ་མཚམས་བཅད་ད་ཞིནམ་ལས་ཏེ་མཚམས་ཀྱི་ཕྱི་ཁར་ཐོན་འགྱོ་ནི་མིན་ནུག་པ་ཏེ། དེ་འབདཝ་ད་ལུ་ཏེ་ད་རེས་ནངས་པ་ཏེ་ཚོགས་ཀྱི་གཙོ་བོ་རྡོ་རྗེ་འཛིན་པ་འདི་ཚུ་ཏེ་ད་རིན་པོ་ཆེ་སྦོམ་སྐད་གྲགས་ཡོད་མི་འབད་སྒང་ལས་ཏེ་དེ་ཚུ་བཞུགས་སའི་གི་གཟིམ་ཅུང་ཏེ་བ་ཛ་འབད་ནི་ཧོ་ཊེལ་ནང་པ་ཏེ་གཞན་ཁར་འབད་ག་ཏེ་ཅིག་ཁར་ལུ་པ་ཏེ་བཅའ་སྒྲིག་ཨ་ནཱ་རྐྱབ་སྟེ་ཡོད་ཟེར་སྒང་ལས་ཏེ་ང་བཅས་ར་ཚོགས་ཀྱི་གཙོ་བོ་རྡོ་རྗེ་འཛིན་པ་འདི་མཚམས་ཀྱི་ཕྱི་རོལ་དུ་བཞུགས། དེ་ལས་གཙོ་བོ་དེ་ར་ཁོ་ཨིན་མས་ས། ཁོ་བཞུགས་ས་ར་མཚམས་ཀྱི་ཕྱི་ཁར་སྦེ་མཚམས་བཅད་བཞག་ཐོ་བཀལ། དེ་ནང་ལུ་རྒྱལ་ཆེན་བཞིའི་ཐོ་བཀལ་ལེ་ཤ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་ནང་དུ་ཡུད་ཙམ་རེ་ལས་བཞུགས་ས་མིན་འདུག་གསུངས་མས། ཏེ་ནང་འཁོད་ནང་ལུ་སྒྲུབ་ཆེན་གྱི་སྐབས་ལུ་ཡུད་ཐེངས་རེ་བྱིན་འབེབས་ཀྱི་སྐབས་བཟུམ་ཡང་ན་ཏེ་འགོ་བཙུགསཔ་ད་ཚར་གཅིག་བར་ན་སྐོར་ལས་ཚར་གཅིག་ཏེ་མཇུག་གྲོལཝ་ད་ཚར་གཅིག་ཏེ་དད་པ་གཉིས་པ་ཏེ་བསྐོར་བ་བརྒྱད་ཟེར་དུས་ཚོད་མེད་ཟེར། ད་ཨ་ནི་འབདཝ་ལས་ཡུད་ཙམ་རེ་ལས་བཞུགས་ས་མི་སྣང་བ་སོགས་ཀྱི་རྐྱེན་ལས་ཟེར་མས། ནཱ་དེ་སྦེ་བལྟཝ་ད་ལུ་ཚུལ་དང་མཐུན་ཏོག་ཏོ་ཅིག་ཏེ་འགྱོ་མི་བཏུབ་པས་ཟེར་མས་པ་ཏེ། ད་ཨ་ནི་འབདཝ་ལས་ང་བཅས་ར་སྒྲུབ་ཆེན་འདི་ཚུལ་དང་མཐུན་པ་སྦེ་ཏེ་བཙུགས་ཚོགས་མི་གིས་ཚོགས་བཙུགས་མི་གིས་དེ་སྦེ་བཙུགས་ཚུགས་པ་ཅིན་གནམ་མེད་ས་མེད་ཕན་ཡོན་བསམ་གྱིས་མི་ཁྱབ་པ། ཏེ་སྒྲུབ་ཆེན་ཐེངས་པོ་ཅིག་ཏེ་ཚོགས་མི་འདི་དང་སྒྲུབ་ཆེན་ཞག་བདུན་འབད་རུང་ཞག་དགུ་འབད་རུང་ག་ཅི་འབད་རུང་ཚོགས་མི་འདི་དང་ལོ་གསུམ་ཕྱོགས་གསུམ་ཚར་གཅིག་སྡོད་མི་འདི་ཕན་ཡོན་འདྲ་འདྲ་ཨིན་ཟེར། ཏེ་སྒྲུབ་ཆེན་གྱི་ཕན་ཡོན་ནང་ལུ་དེ་སྦེ་འདུག་ལགས། ཏེ་ཕན་ཡོན་ཨ་ནི་སྦེ་ཡོད་དོ་བཟུམ་སྦེ་ཏེ་དེ་དང་འཁྲིལ་འཁྲིལ་བའི་ཉེན་ཁ་དང་ཉེས་དམིགས་འདུག་པ། ཏེ་ཚུལ་བཞིན་དུ་སྦེ་འབད་མ་ཚུགས་པ་ཅིན་ཏེ་དེ་གི་དམ་ཚིག་ལས་ཉམས་མི་ག་ལས་ཏེ་དེ་དང་འཁྲིལ་འཁྲིལ་བའི་ཉེན་ཁ་འདི་ཚུ་ཡོད་འདུག་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་བཞུགས་ས་མི་སྣང་བ་སོགས་ཀྱི་རྐྱེན་ལས་སྒྲུབ་ཆོག་སྤྲོས་མེད་སྙིང་བསྡུས་ཙམ་མ་གཏོགས་ཟེར། ད་སྒྲུབ་ཆོག་སྤྲོས་པ་མེད་པ་དེ་བཟུམ་མའི་གི་མཚམས་ཀྱི་ཐོ་ལ་སོགས་པ་བཙུགས་ནི་ད་ཨ་ནི་འདི་ཚུ་ཏེ་སྙིང་བསྡུས་སྦེ་ཏེ་ད་མདོར་བསྡུས་ཙམ་ཅིག་མ་གཏོགས་རྙིང་མའི་ཕུར་པ་ཏེ་རྙིང་མ་ནང་འབད་བ་ཅིན་བཀའ་དགོངས་ཕུར་གསུམ་ཟེར་ཏེ་གནམ་མེད་ས་མེད་ཀྱི་རོགས་སྒྲུབ་ཆེན་སྒྲུབ་པ་སྒྲུབ་ཆེན་ཏེ་གནམ་མེད་ས་མེད་འདི་དེ་སྦེ་བརྩིཝ་ཨིན་མས་སྨོ། ད་རེས་ནངས་པ་བུམ་ཐང་ལུ་ཚོགས་ནི་ཡོད། སྤ་རོ་ལུ་ཚོགས་ནི་ཡོད། ཡུམ་རྒྱལ་ཡུམ་སྐུ་བགྲེས་ཆེན་མོ་སྐལ་བཟང་གི་ཏེ་ད་སྐལ་བཟང་དབང་ཕྱུག་གི་སྨོ་ལགས། ད་ཨ་ནི་འབདཝ་ད་ལུ་ཕུར་པ་དང་དགོངས་འདུས་གསར་མའི་གི་བདེ་མཆོག་ཟེར་ད་ང་བཅས་གསར་མ་ནང་འབད་བ་ཅིན་བདེ་མཆོག་གི་སྒྲུབ་ཆེན། བདེ་མཆོག་གི་སྒྲུབ་པ། ཏེ་སྒྲུབ་པ་དེ་ང་བཅས་ནང་ལུ་སྒྲུབ་པ་དང་སྒྲུབ་ཆེན་གཉིས་ཡོད་པའི་ནང་ལས་སྒྲུབ་པ་དེ་ཨིན་ལགས། སྒྲུབ་པ་སྒྲུབ་པ་ཆེན་པོ་ཟེར་བའི་སྐབས་དེ་ལུ་དེ་ལས་མགོན་པོ་ཏེ་ད་ལྷ་མགོན་གཉིས་ཡང་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷ་མོའི་གི་སྒྲུབ་ཆོག་ཏེ་མགོན་པོའི་གི་སྒྲུབ་ཆོག་ཚུ་ཏེ་རྒྱས་པའི་རིགས་གཏོང་བའི་སྤྲུལ་པ་འདི་ཏེ་མགོན་འཛིན་གྱི་གྲྭ་ཚང་ཏེ་ད་སྐུར་སྟོད་ཨའུ་སོགས་རྣམ་གྲོལ་གླིང་བཟུམ་ཅིག་ནང་འབད་བ་ཅིན་དེ་ཚུ་མ་བཙུགས་ཟེར་མས། སྔ་འགྱུར་སྤྱི་ལ་གྲགས་པའི་སྒྲུབ་ཆེན་གྱི་ལུགས་འདི་རྙིང་མའི་ཁྱད་ཆོས་སུ་བཞག་ནས་འདོད་ན། དེ་གསར་མ་དག་གིས་ཀྱང་མཛད་པའི་སྲོལ་ཡོད་ལ་ཟེར། ད་སྒྲུབ་ཆེན་ཟེརཝ་ད་ལུ་ང་བཅས་ར་ད་སྔ་འགྱུར་སྤྱི་བཏང་ལས་གྲགས་པའི་སྒྲུབ་ཆེན་འདི་ལུ་ཡང་ད་རུང་བཀའ་མའི་གི་སྒྲུབ་ཆེན་དང་གཏེར་མ་གི་སྒྲུབ་ཆེན་ཟེར་ཁོང་ར་ནང་གསེས་ལུ་ལེ་ཤ་བརྩི་ནི་འདུག་ལགས། བཀའ་མ་དང་གཏེར་མ་གི་སྒྲུབ་ཆེན་ཚོགས་ཐངས་སོ་སོ་འདུག། ཕྱག་བཞེས་སོ་སོ་འདུག། ད་ཨ་ནི་འབདཝ་ད་ལུ་ཏེ་ད་སྔ་འགྱུར་སྤྱི་ལ་གྲགས་པའི་གི་ཟེར་སྔ་འགྱུར་རྙིང་མ་སྤྱིར་བཏང་ལུ་གྲགས་པའི་གི་སྒྲུབ་ཆེན་གྱི་ལུགས་ཏེ་ད་འདི་རྙིང་མའི་ཁྱད་ཆོས་སུ་བཞག་ནས་འདོད་ན་ཟེར། ད་ཨིན་ཅི་མིན་ཅི་ཏེ་སྒྲུབ་ཆེན་འདི་ཏེ་ད་རྙིང་མ་མ་གཏོགས་ཅིག་གཞན་གྱིས་ཚོགས་ནི་མེདཔ་འདྲས་ཨིན་ན་བ་ཅིན་ད་ཏེ་ང་བཅས་ར་དཔེར་ན་ཏེ་ད་གསར་མ་ནང་ལུ་ཏེ་ས་སྐྱ་དགེ་ལུགས་བཀའ་བརྒྱུད་མས་ད་ལྟོ། ད་ཨ་ནཱ་ལུ་ང་བཅས་བཀའ་བརྒྱུད་ནང་འབད་རུང་ཏེ་སྒྲུབ་ཆེན་ལེ་ཤ་ཚོགས་ནི་ཡོད་ལགས། ཏེ་རུང་དགེ་ལུགས་ནང་འབད་ས་ཅིག་རུང་ཏེ་གསང་བདེ་འཇིགས་གསུམ་ཟེར། རྒྱུད་སྟོད་དང་རྒྱུད་སྨད་འདི་ཚུ་ནང་མར་ཏེ་འཇིགས་བྱེད་གསང་བ་འདུས་པ། དེ་ལས་ག་ཅི་ལོ། གསང་འདུས་འཇིགས་གསུམ། དེ་ལས་ག་ཅི་ལོ་བདེ་མཆོག་གསང་བདེ་འཇིགས་གསུམ་གྱི་སྒྲུབ་ཆེན་ཚོགས་ནི་འདུག། ས་སྐྱ་ནང་འབད་ས་ཅིག་རུང་དགྱེས་རྡོར་ཕུར་པ་འདི་ཚུ་གི་སྒྲུབ་ཆེན་ཚོགས་ནི་འདུག་ལགས། ཏེ་དེ་བཟུམ་སྦེ་ང་བཅས་ར་དགེ་ལུགས་ནང་ཇོ་ནང་ནང་འབད་བ་ཅིན་དེ་ལས་རོགས་གཙོ་བོ་འདི་དུས་འཁོར་ཨིན་མས། དུས་འཁོར་གྱི་སྒྲུབ་ཆེན་ཚོགས་ནི་འདུག་པ། ད་ཨ་ནི་དུས་འཁོར་དབང་ཕྱུག་ཆེན་མོ་ཟེར་ཏེ་དེ་སྦེ་སླབ་མས། ཏེ་མ་པ་སྒྲུབ་ཆེན་ཨིན་མས་པ་ཏེ་ཁོང་། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་སྤྱི་ལ་གྲགས་པའི་གི་ཏེ་དེ་ཨིན་ཅི་མིན་ཅི་སྒྲུབ་ཆེན་འདི་ཏེ་རྙིང་མ་ནང་མ་གཏོགས་ཅིག་གསར་མ་ནང་མེདཔ་སྦེ་ཏེ་དེ་སྦེ་མེན་གསུངས་མས། གསར་མ་དག་གིས་ཀྱང་མཛད་པའི་སྲོལ་ཡོད་ཟེར་མས་པ་ཏེ་སྒྲུབ་ཆེན་འདི། དེ་མིན་གསར་མ་རང་ལ་གྲགས་པའི་སྒྲུབ་ཆོག་དེ་རང་ཟེར། ད་ཨ་ནི་འབདཝ་ད་ལུ་ད་སྒྲུབ་ཆེན་བཙུགས་པའི་ཟེར་བ་ཅིན་ཨིན་ཅི་མིན་ཅི་ཏེ་རོགས་ཕར་རྙིང་མ་གི་འདི་ཏེ་བཏང་ཤེས་རུང་མ་ཤེས་རུང་ཏེ་བཏང་དགོཔ་ཅིག་མིན་ནུག་ཟེར་མས། ཏེ་ད་གསར་མ་གི་ཏེ་སྒྲུབ་ཆེན་རང་རང་སོ་སོ་གི་ཅིག་འདུག། ཏེ་དེ་ར་ར་བཏང་ད་པ་བཏུབ་པས། ཏེ་གསར་མིན་རྙིང་མིན་སྦེ་ཏེ་ད་རང་གིས་འདི་བཞག་རོགས་ཀྱིས་འདི་འབད་ཡི་ཟེར་སྦེ་ཏེ་བལྟ་ས་ཅིག་བཀལ་མ་ཚུགསཔ་སྦེ་འབད་མི་འདུག་པ། ད་ཨ་ནི་འབདཝ་ད་ལུ་གསར་མ་རང་ལ་གྲགས་པའི་སྒྲུབ་ཆོག་དེ་རང་འདོན་པས་ཆོག་པ་ལས། དེ་ལ་རྙིང་ལུགས་ལྷན་པ་བཏབ་ནས་ཟེརཝ་ད་ད་དེ་ལ་ནང་གསེས་ཀྱི་ལམ་ལུགས་སྲོལ་སོ་སོ་འདུག། རྙིང་མ་གི་སྐབས་ལུ་ད་ཅི་ང་ཞུ་དོ་བཟུམ་སྦེ་རྙིང་མ་ཁོ་ར་ནང་གསེས་ལུ་ཡང་ད་རུང་ཏེ་སྨིན་གྲོལ་གླིང་གི་ལུགས། དཔལ་ཡུལ་གྱི་ལུགས། རྫོགས་ཆེན་གྱི་ལུགས། ཀཿཐོག་གི་ལུགས། ཞེ་ཆེན་གྱི་ལུགས། རྡོ་རྗེ་བྲག་གི་ལུགས། ད་སོ་སོ་སྨོ། རྙིང་མའི་དགོན་སྡེ་ཆེན་པོ་དྲུག་གི། ད་དེ་ནང་གོ་ནང་གི་དགོན་ཕྲན་འདི་ད་ཁོ་ར་ཕར་སོ་སོ་སྦེ་བཞག། དཔེར་ན་ཆོ་ག་ཅིག་འབད་ས་ཅིག་རུང་ཏེ་ད་བདུད་འཇོམས་རིན་པོ་ཆེ་གི་གཏེར་གསར་གྱི་ལུགས་སྦེ་བཏང་ཐངས་ཅིག། ཀློང་ཆེན་སྙིང་ཐིག་གི་ལུགས་སྦེ་བཏང་ཐངས་ཅིག། སྨིན་གྲོལ་ལུགས་ཀྱི་ལུགས་སྦེ་བཏང་ཐངས་ཅིག། དཔལ་ཡུལ་གྱི་ལུགས་སྦེ་བཏང་ཐངས་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ག་ར་འབད་ནི་འབད་ས་ཅིག་རུང་ང་བཅས་ར་གསར་མ་འདི་ཚུ་གིས་སྒྲུབ་ཆེན་ཚོགས་དགོ་པ་ཅིན་ཏེ་རང་ལུ་ཡོད་པའི་གི་གཙང་མ་འདི་ར་ཚོགས། དེ་ལས་ཏེ་ད་གསར་མིན་རྙིང་མིན་ཟེར། དེ་ལས་ཏེ་སྒྲུབ་ཆེན་སྒྲུབ་ཆོག་ཨིན་ནི་འདི་རང་གི་གསར་མ་གི་ཨིན་པས། ད་དེ་གུ་ལུ་རྙིང་མ་ནང་ལས་ལེ་ཤ་ཅིག་ལྷད་མེད་བཏབ། བྱིན་འབེབས་རྙིང་མ་གི་ལུགས་ལས་སྦེ་ཨིན་ལོ། ག་ཅི་རྙིང་མ་གི་ལུགས་ལས་སྦེ་ཨིན་ལོ་ཟེར་ཨ་ནི་ཚུ་ལྷན་པ་བཏབ་ཞིནམ་ལས་འབད་བ་ཅིན་ཏེ་ར་མེན་ལུག་མེན་སྦེ་ཏེ་འགྱོ་ནི་གི་ཉེན་ཁ་འདུག་ཟེར་མས་པ་སྨོ། ར་མ་ལུག་གི་ཆོ་ག་ལ་བྱེད་དོན་མེད་པར་སེམས་སོ་ཟེར་མས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཐུགས་ཀྱི་དྲན་པ་ཨིན་མས་ལགས། ད་སྒྲུབ་ཆེན་འདུག་ནི་ག་ཏེ་འདུག། ཏེ་རང་རང་སོ་སོ་གི་ལུགས་ག་ཨིན་མི་འདི་ར་གཙང་མ་སྦེ་ཏེ་དྲི་མ་མེད་པ་སྦེ་ཏེ་རོགས་ཀྱིས་འདི་ལས་ཚུར་གྱི་འདི་ལྷན་པ་བཏབ་པའི་སྒང་ལས་འཇའ་ཆི་ཆི་ཅིག་མི་མཐོང་མས་པ། ཏེ་མཁས་དབང་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་ར་མས། ཤིང་ལ་རྡོ་ཡི་ལྷན་པ་བཏབ་པའི་ཚེ། བུད་མེད་རང་བཞིན་བརྟན་པ་ག་ལ་འོང་ཟེར་ཏེ་གསུངས་དོ་བཟུམ་སྦེ་མས། ད་ཨ་ནི་ཏེ་གཙང་མ་སྦེ་འབད་དགོ་པའི་ལོ་རྒྱུས་མས་ལགས། ག་ཅི་ར་འབད་དེ་འབད་ས་ཅིག་རུང་། ད་བྱིན་རླབས་ཀྱི་ཚན་ཁ་འདི་ནི་ཏེ་ག་ར་གསང་སྔགས་རྡོ་རྗེ་ཐེག་པ་གི་ཆོས་ཨིན་པས་སྨོ་ལགས། གསུང་བ་པོ་ཡང་བླ་མ་རྡོ་རྗེ་འཆང་རྡོ་རྗེ་སེམས་དཔའ་ཏེ་ཀུན་ཏུ་བཟང་པོ་འདི་ཚུ་གི་གསུང་དྲི་མ་མེད་པ་ཨིན་པས། ཏེ་མ་ལ་ཡ་ཉམས་ལེན་འབད་མི་གི་ཏེ་དབང་ལས་ཏེ་ང་བཅས་ར་དུས་ཀྱི་དབང་ལས་ཏེ་སྔ་འགྱུར་རྙིང་མ་ཟེར་ཕྱི་འགྱུར་གསར་མ་ཟེར་ཏེ་གསར་རྙིང་གི་ཁྱད་པར་ཕྱེ་སྦེ་ཡར་སོང་མ་གཏོགས་ཅིག་པོ་དོན་དུ་ལུ་ཏེ་གསང་སྔགས་ཀྱི་ཆོས་ཐམས་ཅད་ད་ཅི་ང་ཞུ་དོ་བཟུམ་སྦེ་ཐབས་ཤེས་གཉིས་ནང་ལུ་འདུ་དགོ་པས། ཐབས་ཤེས་གཉིས་ལས་ཡར་འདས་པ་གི་ཏེ་ཆོས་ཅིག་ཏེ་ད་ག་ཨིན་ན་ཡང་མིན་ནུག། ད་ཨ་ནི་སྦེ་འབདཝ་ད་ལུ་ཏེ་ད་རང་རང་སོ་སོ་གི་བླ་མ་རང་རང་སོ་སོ་གི་ཏེ་ལུགས་རེ་རེ། རང་རང་སོ་སོ་གི་དགོན་སྡེ་རེ་རེ་གི་ཐུན་མོང་མ་ཡིན་པའི་གི་ད་རང་ལུགས་རེ་རེ་འདུག། ཏེ་ཨ་ནི་དང་བསྟུན་ཏེ་ཏེ་འབད་ཏེ་དེ་གུ་ལུ་རང་ལུགས་ཡང་མེན་གཞན་ལུགས་ཡང་མེན། ཏེ་ད་གསར་མའི་གི་ལུགས་ཨིན་ན་མནོ་བ་ཅིན་སྒྲུབ་ཆེན་ཚོགསཔ་ད་ལུ་དེ་གུ་ལུ་རྙིང་མ་གི་ལམ་ལུགས་སྲོལ་འདི་ཚུ་ཡང་ལེ་ཤ་ཅིག་ཏེ་དེ་ནང་ལུ་ད་གྲངས་བཙུགས་འབད་བ་ཅིན་ཏེ་དེ་འབད་དགོཔ་ཅིག་མི་མཐོང་མི་གཟིགས་པས་ཟེར་གསུངམ་ཨིན་པས། ར་མ་ལུག་གི་ཆོ་ག་བྱེད་དོན་མེད་པར་སེམས་སོ་ཟེར། བུད་མེད་རྣམས་ནི་ཕོ་ཆོས་བྱེད་ཅིང་། སྐྱེས་པའང་མོ་ཆོས་སྤྲས་ཤིང་རྩེ་ཟེར། ཏེ་ད་རེས་ནངས་པ་ང་བཅས་ར་སྒྲུབ་ཆེན་ཨིན་ཟེར་བ་ལས་ཏེ་འདྲཝ་མ་འདྲཝ་ལེ་ཤ་ཏེ་འབད་ནི་འདུག་གསུངམ་མས། བུད་མེད་རྣམས་ཀྱིས་ཕོ་ཆོས་བྱེད་ཅིང་། སྐྱེས་པའང་མོ་ཆོས་སྤྲས་ཤིང་རྩེ་ཟེར། ཏེ་ཨམ་སྲུ་འདི་ཚུ་གིས་ཕོ་སྐྱེས་ཀྱི་སྤྱོད་པ་འབད། ཕོ་སྐྱེས་འདི་ཚུ་གིས་ཨམ་སྲུ་གི་གོ་ལ་འདི་ཚུ་གྱོན། ཕྱི་ནི་སྐུ་གཟུགས་མཆོད་རྟེན་ཉིད་ལ། ནང་གི་གཙུག་ལག་ཁང་དུ་བྱས་ཟེར། ཏེ་ཕྱི་ལས་འབད་བ་ཅིན་མཆོད་རྟེན། ནང་ཁུག་ནང་འབད་བ་ཅིན་ལྷ་ཁང་། དཀྱིལ་འཁོར་ནང་ནི་ཐུར་དུ་བལྟས་ཤིང་། ཕྱོགས་ཀྱང་མ་གྱུར་ལུགས་སུ་བསྐོར་ཟེར། ད་ད་ཅི་ཡར་གུ་ལས་ཁ་ཙ་ཡར་གུ་ལས་གསུངས་དོ་བཟུམ་སྦེ་ཏེ་དཀྱིལ་འཁོར་གྱི་སྣང་བརྙན་འདི་ཚུ་ཡང་བླ་མ་ག་ཕུ་སྦེ་མར་བལྟ་སྟེ་སྟོན། དེ་ལས་ཆོས་ཡང་ཏེ་མ་གྱུར་གྱི་ལུགས་སུ་སྦེ་གཡོན་སྐོར་སྦེ་བསྐོར། ད་ང་བཅས་གསང་སྔགས་ནང་ལུ་ཏེ་ཐབས་ཤེས་གཉིས་འབདཝ་ད་ལུ་ཏེ་གཡས་སུ་བསྐོར་བ་ཅིན་དེ་ལས་ཕ་རྒྱུད་ཀྱི་ལུགས། ད་གསང་སྔགས་ནང་ལུ་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད། རྣལ་འབྱོར་བླ་མེད་ཀྱི་རྣལ་འབྱོར་བླ་མེད་ནང་ལུ་ཕ་རྒྱུད་མ་རྒྱུད་གཉིས་མེད་རྒྱུད་ཟེར་ཡོདཔ་ལགས། ད་ཨ་ནི་རུ་རྣལ་འབྱོར་བླ་མེད་ཀྱི་རྒྱུད་ནང་ལུ་འབད་བ་ཅིན་ཏེ་མ་རྒྱུད་ཀྱི་འདི་ཏེ་ད་གཡོན་དུ་བསྐོར་དགོ། ཕ་རྒྱུད་ཀྱི་འདི་གཡས་སུ་བསྐོར་དགོ་ཟེར་ལོ་རྒྱུས་ཅིག་ཡོདཔ་ཨིན་པས་ལགས། ད་དེ་མ་ཡིན་པ་སྤྱིར་བཏང་ལུ་འབད་བ་ཅིན་གཡས་སྐོར་འདི་ཆོས་སྐོར་ཟེར། གཡོན་སྐོར་འདི་བོན་སྐོར་ཨིན་ཟེར། བོན་པོ་འདི་ཚུ་གིས་གཡོན་སྐོར་རྐྱབ་ཨིན་ཟེར། དེ་བཟུམ་སྦེ་ད་རེས་ནངས་པ་མུ་སི་ལིམ་འདི་ཚུ་གིས་ཨ་ནི་སྐོར་ར་རྐྱབ་ད་གཡོན་སྐོར་སྦེ་རྐྱབ་ཨིན་མས་པ། ད་ཨ་ནི་འབདཝ་ད་ལུ་ཏེ་ད་དེ་ལ་རྟགས་དང་རྟེན་འབྲེལ་ཅི་ཡོད་མི་ཤེས་ཚ་རུ་ཨ་ལ་ལ་ཟེར། ད་བར་ན་ཁོ་གིས་ཚིགས་བཅད་སྦེ་གསུངས་གསུངསམ་ཨིན་པས་ལགས། ཏེ་ད་དེ་ཚུ་ད་ཨ་ནི་སྦེ་འབད་དགོ་མི་འདི་ཚུ་རྟགས་དང་རྟེན་འབྲེལ་ག་ཅི་ཡོད་ན་མ་མཁྱེན་ཟེར་མས། ད་ངོ་མ་ཟེར་ཏེ་ད་ཡ་མཚན་ཆེ་ཟེར་གསུངས་མི་ལོ་རྒྱུས་མས་ལགས། ཞེ་ཆེན་མས་སོ། ཡང་རང་ཉིད་རྒྱལ་སྲས་ཞི་བ་ལྷར་མོས་པ་ཆེ་ཞིང་གྲུབ་ཐོབ་80འི་ནང་ནས་གསང་མཚན་ཡང་ཤཱནྟི་དེ་བ་ར་བབས་པས། གཞན་ལ་གྲུབ་ཆེན་གྱི་བྱིན་རླབས་དང་། ཏེ་ ཁྲི་རབས་70པ་ཁོ་རའི་གི་གནས་ཚུལ་གསུངམ་ཨིན་པས། ད་ཁོ་ར་ཏེ་ད་རྒྱལ་སྲས་ཞི་བ་ལྷ་ལུ་གནམ་མེད་ས་མེད་ཀྱི་ཏེ་ད་དད་པ་དང་མོས་གུས་ཐུན་མོང་མ་ཡིན་པ་ཡོད་མི་ཅིག་ཨིན་ཟེར་གསུངམ་མས། དེ་ལས་གྲུབ་ཐོབ་80གི་ནང་གསེས་ཏེ་གྲུབ་ཐོབ་80ནང་ལུ་ང་བཅས་ར་འཛམ་གླིང་མཛེས་པའི་རྒྱན་དུ་ཆུང་ངུ་ནང་ལས་པཎྜི་ཏ་ལེ་ཤ་ཅིག་གྲུབ་ཐོབ་80ནང་ལུ་འདུག་པ་ལགས། ད་ཨ་ནི་འབདཝ་ད་རྒྱ་གར་གྱི་གྲུབ་ཐོབ་80ཟེར་བའི་སྐབས་སུ་ལུ་ཨིན་ཅི་མིན་ཅི་རྒྱ་གར་གྱི་གྲུབ་ཐོབ་ཆ་མཉམ་གྲུབ་ཐོབ་80གི་ཏེ་བསྡུས་སྦེ་མེན། ཨ་ནི་ཧེ་མ་རྒྱལ་པོ་ག་ཨིན་ན་ཅིག་གི་སྲས་ཀྱིས་ད་ཏེ་ང་གིས་མཚན་འདི་བརྗེད་སོ་ནུག་མ། རྒྱ་གར་རྡོ་རྗེ་གདན་ལུ་ཏེ་ད་གྲུབ་ཐོབ་ག་དེམ་ཅིག་ད་ད་རེས་ནངས་པ་རྒྱ་གར་ནང་གྲུབ་ཐོབ་ག་དེམ་ཅིག་བཞུགས་ཡི་ག་ཟེར་ཏེ་ཚོགས་ཀྱི་འཁོར་ལོ་ཅིག་བཤམས་ཏེ་གི་སྦེ་ད་ཨ་ནཱ་ལུ་གྲུབ་ཐོབ་ཆ་མཉམ་ར་ཏེ་ཚོགས་འཁོར་ནང་ལུ་གདན་འདྲེན་ཞུཝ་ད་ལུ་ཏེ་རྒྱ་གར་གྱི་གྲུབ་ཐོབ་84ཨིན་ན་80ཨིན་ན་མ་ཤེས། ད་80ར་ཨིན་མི་ཚུ་ཅིག་ཨ་ནེམ་ཅིག་འཛོམས་འཛོམས་མི་ཟེར་མས་ཚོགས་འཁོར་གཅིག་ནང་ལུ། ད་ཨ་ནི་ལས་བརྟེན་ཏེ་རྒྱ་གར་གྱི་གྲུབ་ཐོབ་80ཟེརཝ་མ་གཏོགས་ཅིག་རྒྱ་གར་ནང་གྲུབ་ཐོབ་80གིས་ག་ཏེ་དོ་ནི་ཏེ་ཨིན་མས། གསང་སྔགས་ཀྱི་ཆོས་ཐེངས་རེ་རེ་ལ་ཡང་ཏེ་བསམ་གྱིས་མི་ཁྱབ་པའི་གི་དཔའ་བོ་དང་དཔའ་མོ་གྲུབ་པ་ཐོབ་མི་ལེ་ཤ་ཐོན་ཏེ་འདུག། ཏེ་གྲུབ་ཐོབ་80ཟེར་མི་འདི་ཚུ་འདི་ཏེ་ནཱ་ཏེ་ག་ནི་ཡང་མེན་པས། ད་ཨ་ནི་ལས་འཕྲོས་ཏེ་གི་སྦེ་མི་གིས་ཨ་ད་རྒྱ་གར་ལུ་གྲུབ་ཐོབ་88མེདཔ་འདྲས་མནོ་སྡོདཔ་མས་པ། རྒྱ་གར་འཕགས་པའི་ཡུལ་ཟེར་མི་འདི་སངས་རྒྱས་ཀྱི་བསྟན་པ་ག་དེམ་ཅིག་དར་ནུག། དེ་ནང་ལས་གསང་སྔགས་ཀྱི་བསྟན་པ་ཧེ་མ་ནུབ་ཕྱོགས་ཨུ་རྒྱན་གྱི་ཡུལ་ད་ཨ་ནི་ཚུ་ནང་པ་དར་ཏེ་འོང་མི་སྐབས་ལུ་དེ་ནང་ལུ་ལྷ་ཐམས་ཅད་ཀྱང་དཔའ་བོ་མོ་ཐམས་ཅད་དཔའ་མོ་སྦེ་ཆ་མཉམ་གྲུབ་པ་ཐོབ་མི་ཙང་ཙང་སྦེ་དེ་ལས་ཏེ་ཡུལ་སྟོང་སྟེ་གི་སྦེ་འགྱོ་ཡི་ཉེན་ཁ་འདུག་ལགས། དེ་ཚུ་ཆ་མཉམ་ར་གྲུབ་ཐོབ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་གྲུབ་ཐོབ་80གི་ནང་ལས་ཏེ་ང་བཅས་ར་གྲུབ་ཐོབ་80གི་དབང་ཞུཝ་ད་ལུ་ཏེ་གྲུབ་ཐོབ་80གི་མཚན་རེ་རེ་རེ་ཏེ་ང་བཅས་ཀྱིས་གསང་མཚན་སྦེ་གནང་ནི་འདུག་པ་ལགས། ད་ཨ་ནི་གསང་མཚན་ཡང་ཏེ་ད་རེས་ཁྲི་རབས་70པ་ཁོ་ར་ཏེ་གྲུབ་ཐོབ་80གི་དབང་གསན་མི་སྐབས་ཀྱི་གསང་མཚན་འདི་ཏེ་ཤཱནྟི་དེ་བ་པི་ཟེར་མི་ཞི་བ་ལྷ་ཟེར་མི་འདི་ལགས། ད་ཨ་ནི་བབས་པ་བབས་པས་གཞན་ལ་གྲུབ་ཆེན་རྣམས་ཀྱིས་བྱིན་རླབས་དབང་བསྐུར་བའི་སྐབས་སུ་ཏེ་ད་རེས་ནངས་པ་ང་བཅས་ཁྲི་རབས་70པ་གིས་གྲུབ་ཐོབ་80གི་དབང་ལེ་ཤ་གནང་ཡི་ལགས་བཀའ་དབང་། ཏེ་ད་ག་ཏེ་ར་འབད་རུང་ཅིག་གྲུབ་ཐོབ་80གི་བཀའ་དབང་ར་གནངམ་ཨིན་པས། ཏེ་ཧེ་མ་འབད་བ་ཅིན་གྲུབ་ཐོབ་80གི་དབང་འདི་ཚར་གཅིག་དབང་རྒྱུན་ཆད་ར་ཆད་སོ་ནུག་ང་བཅས་ནཱ། ཨ་དེའུ་རིན་པོ་ཆེ་བྱོན་ཏེ་གི་སྦེ་ཏེ་དེ་འབདཝ་ཨིན་མི་ཚུ་ཅིག་ཡོད་ལགས། ཏེ་གང་ལྟར་ཡང་ད་དེ་ཏན་ཏན་ཅིག་མིན་ནུག། ཏེ་ཨ་ནི་འབདཝ་ད་ལུ་ཏེ་ད་དབང་བསྐུར་བའི་སྐབས་སུ་ཏེ་ད་ད་རེས་ཁྲི་རབས་70པ་གིས་འབད་བ་ཅིན་ཏེ་གྲུབ་ཐོབ་80གི་དབང་གནམ་མེད་ས་མེད་གནང་ཡི། ད་ཨ་ནི་དབང་བསྐུར་བའི་སྐབས་ལུ་རྒྱལ་སྲས་ཞི་བ་ལྷ་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་གསུངས་པ་བཞིན་དུ་ནམ་མཁའ་ལ་ཇེ་མཐོར་འཕགས་པའི་ཚུལ་ཅན་ཞེས་པའི་ཚིག་གི་མཚམས་སུ་སླེབས་དུས་དད་པས་ལུས་འདར་བ་ཙམ་བྱུང་ཟེར། ད་ཨ་ནི་ང་བཅས་ར་གྲུབ་ཐོབ་རེ་རེ་གི་ཁོ་ར་གི་ད་རྟོགས་པ་དེ་གི་མངོན་རྟོགས་རེ་རེ་མར་བརྗོད་དེ་གི་སྦེ་ཏེ་འོངམ་ད་ལུ་རྒྱལ་སྲས་ཞི་བ་ལྷ་གྲུབ་ཐོབ་80གི་ནང་ལས་ཏེ་རྒྱལ་སྲས་ཞི་བ་ལྷ་ཡི་སྐབས་སུ་བབས་ཏེ་གི་འོངམ་ད་ཏེ་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་གསུངས་པ་བཞིན་དུ་ཟེར་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་གསུངས་ཏེ་གི་ཨ་ནཱ་ལས་སྦེ་ད་ལྟོ་མར་ནཱ་ལེནྡྲ་ལུ་ཁོ་གིས་ཆོས་གསུངས་ས་གི་ཨ་ནི་འདུག་ལགས། ད་ཨ་ནཱ་ལས་སྦེ་ཏེ་ཁོ་ནམ་མཁའ་ལས་སྦེ་ཏེ་སྤྱོད་འཇུག་གསུང་ཡི་གསུང་ཡི་ནམ་མཁའ་ལུ་འཕགས་ཏེ་གི་སྦེ་བྱོན་བྱོནམ་ཨིན་ཟེར། ད་ཨ་ནི་ཚིག་གི་མཚམས་ཨ་ནཱ་ལུ་སླེབས་པའི་གི་སྐབས་ལུ་ཏེ་དད་པའི་གི་ལུས་འདར་བ་ཙམ་བྱུང་ཟེར། ཏེ་གནམ་མེད་ས་མེད་ཀྱི་དེ་ལས་ཏེ་གནམ་མེད་ག་ཅི་ལོ་དད་པ་ཐུན་མོང་མ་ཡིན་པ་ཅིག་ཏེ་སྐྱེས་ཏེ་གི་སྦེ་ཏེ་འོངམ་མས་ཟེར་གསུངམ་ཨིན་པས་ལགས། ཁོང་གིས་གསུངས་སྤྱོད་འཇུག་ཕལ་ཆེར་གྱི་བསམ་གཏན་ལེའུ་ཡན་ཆད་སྣང་ཆུང་དུ་བྱེད་ཅིང་ཤེས་རབ་ལེའུ་ནས་དཔེ་ཆ་གོ་ཆོད་ཅིག་ཏུ་འཛིན་ནས་དེ་ལ་འཇུག་པའང་མཐོང་ཟེར། ཏེ་ལ་ལུ་ཅིག་གིས་ད་ང་བཅས་ར་ཏེ་ད་སྤྱོད་འཇུག་ཟེར་བའི་སྐབས་འདི་ལུ་ཏེ་ད་དང་ཕུ་འབད་བ་ཅིན་བདག་ཅག་ཡང་ང་གོ་ལ་མ་ཞུ་ཡི། ཏེ་ཧེ་མ་ཕར་རུ་བུམ་ཐང་ཐར་པ་གླིང་ལུ་ཏེ་སྤྱོད་འཇུག་འདི་ཚུ་གནམ་མེད་ས་མེད་དར་ཁྱབ་འགྱོ། དཔེ་ཆ་གི་པར་འདི་ཚུ་ཕར་ལས་ཐོན་ནི་འབདཝ་ད་ལུ་ཏེ་ང་བཅས་ནཱ་དང་པ་ར་ཏེ་ད་བལ་པོ་དགེ་བཤེས་ཤེས་རབ་རྡོ་རྗེ་གིས་སྦེ་ཏེ་ད་སྤུ་ན་ཁ་རྫོང་ནང་ལུ་སྤྱོད་འཇུག་བཤད་པའི་སྐབས་ལུ་ད་འབདན་ད་རེས་ནངས་པ་ཏེ་ད་དུས་འགྱུར་བའི་གི་རྟགས་ལུ་སྤྱོད་འཇུག་སྤྱོད་འཇུག་ཟེར་མི་དཔེ་ཆ་ཅིག་བུམ་ཐང་ལས་ཚུར་དཔེ་ཆ་ཡང་ཨ་ནེམ་ཅིག་ཐོན་ནུག་ཟེར། དཔེ་ཆ་ཨ་ནི་རྡོ་ཐུམ་སྦེ་ཡོདཔ་ལགས་རྩ་བ་འདི། དཔེ་ཆ་མགོ་མའི་མཇུག་ཏུ་གོ་དུམ་ཅིག། དང་ཕུ་ག་ཡི་དཔེ་ཆ་འདི་ཨ་ནི་མདའ་ཚེམ་སྦེ་སྡོད་པའི་སྐབས་མས། མདའ་ཚེམ་ཟེར་བ་ཅིན་རིང་ཐུང་མདའ་བཟུམ་ཅིག་གི་ཚད་ཡོདཔ་མས་པ། ད་ཨ་ནི་ཐོན་མི་སྒང་ལས་དེ་ལས་ཏེ་ད་བྱ་བ་སྤྱོད་པ་ངན་པ་ལུ་འཇུག་ནི་སྦེ་ཏེ་དཔེ་ཆ་གི་མིང་སྤྱོད་འཇུག་ཟེར་སླབ་ཨིན་ཟེར། ཏེ་སྤྱོད་འཇུག་ཟེར་མི་གི་གོ་བ་འདི་ར་ཡང་བྱང་ཆུབ་སེམས་དཔའི་གི་སྤྱོད་པ་ལུ་ཡང་འཇུག་ནི་སྦེ་མ་གོ་བར་ཏེ་ད་བྱ་བ་སྤྱོད་པ་འགྱུར་ཟེར་མི་འདི་ཏེ་ད་གོ་བ་ད་ནི་འཇུག་ཟེར་མི་འདི་དང་འགྱུར་ཟེར་མི་འདི་ཏེ་གོ་བ་ལེན་མ་ཤེསཔ་སྦེ་འགྱོ་འགྱོཝ་མས་སྨོ་ཤིག་ལགས། ད་ཨ་ནི་སྦེ་འདུག། ད་ཨ་ནི་སྐབས་སུ་ལུ་ང་བཅས་ར་ཆོས་མ་གོ་བའི་ནང་སྤུ་སི་སི་ཟེར་མི་འདི་ད་ཨ་ནེམ་ཅིག་མེན་ན་མནོ་བཏངམ་མས་པ་ལགས། ད་ཁོང་གིས་ད་རྒྱལ་སྲས་ཞི་བ་ལྷ་གི་སྤྱོད་འཇུག་ཏེ་ད་རྒྱས་པ་བསླབ་བཏུས་འབྲིང་པོ་སྤྱོད་འཇུག་ཏེ་བསྡུས་པ་མདོ་བཏུས་ཟེར་གསུམ་ཡོད་ལགས། ད་ཨ་ནི་ད་བསླབ་བཏུས་འདི་ཏེ་ད་བསླབ་བཏུས་འདི་མང་ཆེ་བ་ནི་ཚིག་ལྷུག་པ་སྦེ་ཨིན། ཏེ་སྤྱོད་འཇུག་འདི་ང་བཅས་ར་ཚིགས་བཅད་སྦེ་གསུངས་གསུངསམ་མས། ཏེ་མདོ་བཏུས་འདི་ཨ་ཙི་མདོར་བསྡུས་ཅིག་ར་ཨིན་ལགས། ཡང་ན་རེ་ཞིག་མདོར་བསྡུས་པའི། མདོ་རྣམས་ཀུན་ལས་བཏུས་པ་ལྟ་ཟེར་སྤྱོད་འཇུག་ཁོ་ར་ནང་ལུ་གསུངས་ཏེ་ཡོད། ཏེ་རྒྱལ་སྲས་ཞི་བ་ལྷ་གིས་བསྟན་བཅོས་ཨ་ནི་གསུམ་གྱིས་མཛད་མ་མཛད་པས། ད་ཨ་ནི་སྦེ་འབདཝ་ད་ལུ་ད་སྤྱོད་འཇུག་ཟེར་གོ་ལས་ཕལ་ཆེར་ཏེ་སྤྱོད་འཇུག་ནང་ལུ་ལེའུ་10་ཡོད། ཏེ་ཡར་ལས་མར་དང་པོ་ ལེའུ་དང་པོ་བྱང་ཆུབ་སེམས་ཀྱི་ཕན་ཡོན། གཉིས་པ་སྡིག་པ་བཤགས་པ་དང་མཆོད་པ་ཕུལ་བའི་ལེའུ། གསུམ་པ་རྗེས་སུ་ཡི་རང་། ལེའུ་བཞི་པ་ཏེ་བག་ཡོད། ལྔ་པ་ཤེས་བཞིན། ཏེ་ལེའུ་དྲུག་པ་བཟོད་པ། བདུན་པ་ཏེ་ཚུལ་ཁྲིམས་འདི་ང་བཅས་ར་བག་ཡོད་དང་ཤེས་བཞིན་གྱི་ལེའུ་ནང་ལས་སྟོནམ་མས་པ་སྨོ་ཤིག་ལགས། ཏེ་ཚུལ་ཁྲིམས་ནང་ལུ་གཙོ་ཆེ་ཤོས་ར་བག་ཡོད་དང་ཤེས་བཞིན་འདི་མས་པ། དེ་ལས་ཏེ་ལེའུ་དྲུག་པ་སྦེ་འབད་དགོཔ་ལས་ཏེ་ལེའུ་དྲུག་པ་བཟོད་པའི་ལེའུ། བདུན་པ་བརྩོན་འགྲུས་ཀྱི་ལེའུ། བརྒྱད་པ་བསམ་གཏན་གྱི་ལེའུ། དགུ་པ་ཤེས་རབ་ཀྱི་ལེའུ། 10པ་བསྔོ་བའི་གི་ལེའུ་ཟེར་ཨ་ནི་ཡོད་ལགས། ད་ཨ་ནི་ལེའུ་10འབདཝ་ད་ལུ་ཏེ་ཕལ་ཆེར་གྱིས་ཨ་ནཱ་ལས་ལེའུ་བསམ་གཏན་ལེའུ་ཡན་ཆད་ཟེར་དགོཔ་ལས་ཏེ་ལེའུ་བརྒྱད་པ་ཡན་ཆད་མས། ཡན་ཆད་འདི་ཏེ་སྣང་ཆུང་ཅིག་སྦེ་བརྩིཝ་ཨིན་པས་གསུངས་མས། ཤེས་རབ་ལེའུ་ཟེརཝ་ལས་པ་ད་ཏེ་གནམ་མེད་ས་མེད་ཀྱི་ཏེ་ད་ལྟ་བ་སྟོང་ཉིད་ཀྱི་སྐོར་བདག་མེད་ཀྱི་གནས་ལུགས་བཤད་པའི་ཟེར་དཔེ་ཆ་གོ་ཆོད་ཅིག་སྦེ་འཛིན་ཏེ་གི་སྦེ་ད་ཨ་ནི་སྦེ་འབད་མི་མཐོང་ཅི་གསུངས་མས། དཔེ་ཆ་ཤེས་མི་གིས་འབད་རུང་ད་བསམ་གཏན་ལེའུ་ཡན་ཆད་འདི་ཏེ་ཁྲིད་མ་ལུང་ཅིག་སྦེ་བཏུབ་པ། ཏེ་ཤེས་རབ་ལེའུ་འདི་འབདན་ཏེ་ཨ་ཙི་ལེགས་ཤོམ་སྦེ་ཤེས་དགོ་ཟེར་ཨ་ནི་སྦེ་ཞུ་མི་གིས་འབད་རུང་ཡང་ཏེ་ད་ཡར་ལས་མར་རང་གིས་ཤེས་པའི་ཁུངས་ཚ་སུ་ཅིག་སྦེ་ཤེས་རབ་ལེའུ་ཅིག་ཏེ་དུས་ཚོད་ཡོད་པ་ཅིན་ཤེས་རབ་ལེའུ་ཅིག་བཀའ་དྲིན་བསྐྱང་གནང་ཟེར། ད་ཨ་ནི་སྦེ་འབད་ཡི་ཟེར་མས་པ། ཧེ་མ་རྫ་ཕག་གྲུ་རིན་པོ་ཆེ་ཟེར་མིའི་སྐབས་ལུ་བོད་ལུ་གནམ་མེད་ས་མེད་སྤྱོད་འཇུག་གི་བསྟན་པ་དར་ནུག་ལགས། ཏེ་ཧེ་མ་དེའི་ཧེ་མ་གནམ་མེད་ས་མེད་སྤྱོད་འཇུག་བསྟན་པ་དར་བའི་ལོ་རྒྱུས་མིན་ནུག། རྫ་ཕག་གྲུ་རིན་པོ་ཆེ་དེ་མར་ཁམས་ཀྱི་ཕྱོགས་ལུ་ཨིན་པས། ཕག་གྲུ་རིན་པོ་ཆེ་གིས་སྤྱོད་འཇུག་ཚུ་ཚར་100ཅིག་ཞུ་ཡི་ཟེར་མས། ཕར་ཚར་100ཅིག་གནང་ཡི་ཟེར། ཁོ་གི་སྐུ་ཚེ་ནང་ལུ་ཁོ་གི་ཐུགས་དམ་གྱི་གཙོ་བོ་ར་ཏེ་སྤྱོད་འཇུག་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་སྤྱོད་འཇུག་གཞུང་འདྲ་རྒྱ་བོད་གཉིས་ལ་མེད། དེ་ལ་མ་བརྟེན་སངས་རྒྱས་ཐོབ་ཐབས་མེད་ཟེར། ཏེ་ད་སྤྱོད་འཇུག་གི་འགྲེལ་པ་ཡོད་ཁོ་རའི་གི། ད་ཁོ་གིས་སྤྱོད་འཇུག་འདི་ཆོས་ལུགས་བཞི་ནང་ལུ་བཤད་ནུག་ལགས། བཀའ་བརྒྱུད་ནང་ལུ་བཤད་པའི་སྐབས་སུ་ལུ་ད་སྤྱོད་འཇུག་གི་འགྲེལ་པ་དཔའ་བོ་གཙུག་ལག་ཕྲེང་བ་ཨིན་ན་ཅིག་གིས་མཛད་པའི་གི་དེ་ལས་འགྲེལ་པ་གི་ཐོག་ལས་བཤད། དགེ་ལུགས་ནང་ལུ་མཛད་བཤད་པའི་གི་སྐབས་ལུ་རྒྱལ་ཚབ་རྗེ་ཨིན་ན་ག་ཨིན་ན་ཅིག་གིས་མཛད་པའི་སྤྱོད་འཇུག་འགྲེལ་པ་ཡོད་པ། ཨ་ནི་གི་ཐོག་ལས་བཤད། ས་སྐྱ་ནང་ལུ་བཤད་པའི་སྐབས་སུ་ལུ་རྒྱལ་སྲས་དངུལ་ཆུ་ཐོགས་མེད་ཀྱིས་མཛད་པའི་གི་ཏེ་འགྲེལ་པ་གི་ཐོག་ལས་བཤད། ད་ཨ་ནི་སྦེ་ད་ས་དགེ་བཀའ་རྙིང་རིས་སུ་མ་ཆད་པ་ལུ་ད་དེ་ཚུ་སྤྱོད་འཇུག་གི་འགྲེལ་པ་ཆ་མཉམ་ལུ་གནམ་མེད་ས་མེད་ཀྱི་ད་ཁོ་ཐུགས་རྒྱུད་ལ་ལྷག་པར་དུ་ཨ་ནེམ་ཅིག་ཐུགས་རྒྱུད་ཡོད་མི་གི་ཏེ་ད་མཁས་པ་ཆེན་པོ་ཅིག་གིས་སྤྱོད་འཇུག་གི་འགྲེལ་པ་ཕུད་རྡོག་ཅིག་ལུ་ར་རོགས་དགག་པ་མ་རྐྱབ་པས། སྐབས་དེ་དང་དེའི་གི་དེ་དེའི་གི་རོགས་ཁོ་ར་དགོངས་པ་འགྲེལ་ཐངས་སོ་སོ་ཨིན་ཟེར། མཁས་པ་རེ་རེ་གི་དགོངས་པ་བཞེས་ཐངས་ཨ་ནི་སྦེ་ཡོད་ཟེར་གསུངམ་མ་གཏོགས་ཅིག་པོ་ད་དེ་དེ་དང་འགལ་ལོ་དེ་དེ་ནང་ལུ་ཚེ་དེ་མི་ཆ་བས་ལོ་ཟེར་ག་ནི་ཡང་གསུངས་གསུངསམ་མིན་འདུག་ལགས། ཏེ་ཁོ་ར་གིས་དངོས་སུ་སྦེ་འགྲེལ་པ་མཛད་མཛདཔ་ག་ནི་ཡང་མིན་ནུག། ཏེ་ཁོ་ར་གིས་གསུངས་མི་གི་འགྲེལ་པ་ལོག་ཤུལ་ཤུལ་སློབ་མ་འདི་ཚུ་གིས་ཟིན་བྲིས་བཏབ་སྟེ་གི་སྦེ་བཞག་བཞགཔ། ཏེ་མང་ཆེ་བ་ཅིག་ད་རེས་ནངས་པ་ང་བཅས་ར་སྤྱོད་འཇུག་གི་འགྲེལ་པ་ཀུན་འཕེལ་ཟེར་མི་འདི་མཁན་ཆེན་ཀུན་བཟང་དཔལ་ལྡན་ཟེར་མི་འདི་རྫ་དཔལ་སྤྲུལ་རིན་པོ་ཆེ་གི་སློབ་མ་ངོ་མ་ཨིན་མས། ཨ་ནི་ཁོ་གིས་འདི་རྫ་དཔལ་སྤྲུལ་གྱི་འགྲེལ་པ་བཟུམ་ཅིག་ར་ཨིན་ཟེར་མས། རྫ་དཔལ་སྤྲུལ་གྱི་ཞལ་རྒྱུན་ག་ཨིན་མི་འདི་ད་ཁོ་སྤྱོད་འཇུག་ཚར་ལེ་ཤ་གསན་གསནམ་མས་པ་ལགས། རྫ་དཔལ་སྤྲུལ་རིན་པོ་ཆེ་ལས། ཏེ་རྫ་དཔལ་སྤྲུལ་རིན་པོ་ཆེ་གི་སློབ་མ་འབད་ནི་འདི་གིས་ད་ཨ་ནི་ཁོ་གིས་འདི་ཏེ་ཁོ་གིས་མར་ཏེ་ད་ཟིན་བྲིས་བཏབ་ལྟ་བུ་ན་བུ་ཏེ་ཆོས་ཐུན་ཞུཝ་ད་ད་ཨ་ནི་ནང་གི་འདི་རྫ་དཔལ་སྤྲུལ་རིན་པོ་ཆེ་ཁོ་རའི་གི་ཞལ་རྒྱུན་ཨིན་ཟེར་ཏེ་ཧེ་མ་ང་བཅས་ཨ་ནི་སྤྱོད་འཇུག་འདི་ཚུ་ཞུཝ་ད་ལུ་ཏེ་ང་བཅས་ཀྱི་དགེ་བཤེས་གཉེན་འདི་ཚུ་གིས་ཨ་ནི་སྦེ་གསུང་ནི་འདུག་ལགས། ད་ཨ་ནི་སྦེ་ཏེ་ང་བཅས་ནཱ་འབྲུག་ལུ་འབད་བ་ཅིན་ཏེ་ད་དང་ཕུ་ལས་ར་ཕར་ཏེ་ད་བུམ་ཐང་ལུ་མཁན་ཆེན་གཞན་དགའ་གི་ཏེ་མཆན་འགྲེལ་འདི་ཚུ་དར་ཁྱབ་ཆེ་འབད་ནི་འདི་གིས་ཏེ་ད་ནཱ་ཕར་ཚུར་ལུ་ཏེ་སྤྱོད་འཇུག་འདི་མང་ཆེ་བ་འདི་ཏེ་མཁན་ཆེན་གཞན་དགའ་གི་ཏེ་ད་མཆན་འགྲེལ་གུ་སྦེ་བཏངམ་ཨིན་པས་སྨོ་ལགས། ད་ང་བཅས་ཀུན་མཁྱེན་པད་དཀར་གྱི་འགྲེལ་པ་རྒྱ་འགྲེལ་བཟུམ་སྦེ་ར་ཡོད། སྤྱོད་འཇུག་དབུ་མའི་ལམ་གྱི་སྒྲོན་མ་ཟེར་མི་འདི་ཏེ་ད་གསོལ་བ་བཏབ་མི་འདི་ག་ཨིན་ན་དགེ་བཤེས་གཉེན་ཅིག་དགེ་ལུགས་པའི་དགེ་བཤེས་ཅིག་ཨིན་མི་ཚུལ་ཅིག་འདུག་ལགས། ཨེམ་ཅིག་གིས་ཏེ་གསོལ་བ་བཏབ་པའི་གི་ངོ་ནང་ལུ་སྤྱོད་འཇུག་དབུ་མའི་ལམ་གྱི་སྒྲོན་མ་མཛད་ནུག་པ་ལགས། ཏེ་ཀུན་མཁྱེན་གྱི་འགྲེལ་པ་འདི་ཚུ་མང་ཆེ་བ་རེ་རེ་གིས་གསོལ་བ་བཏབ་མཛད་མཛདཔ་མས། དཔེར་ན་ལུ་དབུ་མ་གཞུང་གསུམ་གསལ་བྱེད་བཟུམ་ཅིག་འབད་བ་ཅིན་ཡབ་བསྟན་པའི་ཉི་མ་གིས་གསོལ་བ་བཏབ་མཛད་མཛདཔ་ཨིན་པས་ལགས། ད་ཨ་ནི་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་ད་སྤྱིར་བཏང་གི་ད་ཨ་ནི་སྦེ་རྩི་ཐངས་ཅིག་འདུག་ཟེར་མས་པ། ད་སྤྱོད་འཇུག་ཟེར་བའི་སྐབས་ལུ་ཏེ་སྤྱོད་འཇུག་བསམ་གཏན་ལེའུ་ཡན་ཆད་ལུ་དེ་ལས་ཏེ་ང་བཅས་ར་གནམ་མེད་ས་མེད་ཁག་མ་ཆེཝ་སྦེ་ཤེས་རབ་ལེའུ་ཟེར་བ་ལུ་གནམ་མེད་ས་མེད་ཅིག་སྦེ་རྩི་མི་འདུག་ཟེར། དེ་འབདཝ་ད་ལུ་རང་ཉིད་ནི་གོ་སླ་ཡི་ཚིག་ཉུང་ངུ་རེ་སེམས་ལ་མ་འཇགས་ན། གཞན་རྒྱ་ཆེན་པོ་གོ་ཡི་ནུས་པ་མེད་པས། དེས་ན་རྫ་དཔལ་སྤྲུལ་རིན་པོ་ཆེ་གི་སྤྱོད་འཇུག་ཉམས་ལེན་དང་སྦྱར་བྱ་ཡི་བཤད་པ་ཅིག་ཡོད་ལགས། ཨ་ནཱ་ལུ་འབད་བ་ཅིན་ཡར་ལེའུ་དང་པོ་ལས་མར་འབད་ཞིནམ་ལས་སྤྱོད་འཇུག་ལེའུ་10འདི་ཏེ་ཆ་མཉམ་ར་ཉམས་ལེན་འབད་དགོ་པས། ད་ཨ་ནི་ཉམས་ལེན་འབད་དགོཔ་ད་ལུ་དེ་ལས་ཏེ་ཚིགས་བཅད་རེ་རེ་བཞིན་དུ་ང་བཅས་ར་ཏེ་ད་མ་གཞི་དཔེར་ན་ལུ་བཀའ་གདམས་དགེ་བའི་བཤེས་གཉེན་ཟེར་སླབ་མི་འདི་ཚུ་དགེ་བ་བཀའ་གདམས་པ་ཟེར་སླབ་དགོ་མི་འདི་ཨ་ནི་མས། དགེ་བའི་བཀའ་ཟེར་མི་འདི་ཨ་ནི་ཁག་མི་ཆེ། ཨ་ནི་ཁག་མི་ཆེ་ཟེར་མེན་པར་ཞིནམ་ད་དགེ་བའི་བཀའ་ཟེར་སླབ་ད་ཞིནམ་ལས་ཏེ་ཆ་མཉམ་ར་གདམས་ངག་སྦེ་ཉམས་སུ་ལེན་ཏེ། རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་བཀའ་ཨིན་ཟེར་སླབ་པ་ཅིན་ཨ་ནི་ཁག་ཆེ་ཨ་ནི་ཁག་མི་ཆེ་དེ་བྱེད་མེད་ཟེར་མེན་པར་ཆ་མཉམ་ར་གདམས་ངག་ཏུ་གོ་བ་ལེན་ཏེ་འགྱོ་དགོ་ལགས། བཀའ་གདམས་ཟེར། ཏེ་ཨ་ནི་སྦེ་འགྱོཝ་མས་པ་སྨོ་ལགས། བཀའ་གདམས་བཀའ་གདམས་ཟེར་མི་འདི་ཏེ་ད་སྐུ་མདོག་དཀརཔོ་སྦེ་དེ་ལས་ཏེ་གྱི་ཐ་བསྡམས་སུ་ཅིག་སྦེ་ཡོད་མི་ལུ་བཀའ་གདམས་ཟེར་སླབ་མེན་མས། ཏེ་བཀའ་གདམས་ཟེར་མི་འདི་ར་ཁོང་གི་ཏེ་ཉམས་ལེན་གྱི་གཞུང་ཤིང་གཙོ་བོ་འདི་ཏེ་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་སྐུ། བཀའ། ཚིག་ཡིག་འབྲུ་ཕུད་རྡོག་གཅིག་ར་ཏེ་ཡི་གུ་སྦེ་མ་བཞག་པ་ཞིནམ་ད་ཏེ་གདམས་ངག་སྦེ་ཏེ་ཉམས་སུ་ལེན་ཏེ་འགྱོ་དགོ་ལས་བཀའ་གདམས་པ་ཇོ་བོ་བཀའ་གདམས་པ་ཟེར་མི་དེ་སྦེ་བྱུང་བྱུངམ་ཨིན་པས། ད་ཨ་ནི་བཟུམ་སྦེ་ར་ང་བཅས་ར་སྤྱོད་འཇུག་ནང་ལུ་ཡང་ཏེ་ད་བྱེད་མེད་པའི་གི་ཕལ་པའི་གི་ཚིག་བཅའ་གཏམ་ཏེ་ད་ང་བཅས་ཨ་གསར་གྱི་དགོད་བྲ་སླབ་སླབ་བཟུམ་གསུངས་གསུངསམ་མེད་པ། ཏེ་རྒྱལ་སྲས་ཞི་བ་ལྷ་གིས། ཨ་ནི་འབདཝ་ད་སྤྱོད་འཇུག་གི་ཚིག་གུ་ལས་ཡང་རྒྱུ་ད་ཚིག་རེ་རེ་བཞིན་དུ་ལུ་དེ་དང་འཁྲིལ་འཁྲིལ་བའི་གོ་བ། དེ་དང་འཁྲིལ་འཁྲིལ་བའི་གི་ཉམས་ལེན་སྤྱོད་འཇུག་གི་ཉམས་ལེན་འབདཝ་ཟེར། ཧེ་མ་འབད་བ་ཅིན་རྫ་དཔལ་སྤྲུལ་རིན་པོ་ཆེ་གི་སྐབས་ལུ་སྤྱོད་འཇུག་ཉམས་ལེན་དང་སྦྱར་ཏེ་འབད་མི་བྱང་ཆུབ་སེམས་དཔའི་སྤྱོད་པའི་གི་ཉམས་ལེན་འབད་མི་དེ་སྦེ་འདུག་ཐོན་ཡི་ཟེར་མས་པ་ལགས། ཁོ་ར་ཡང་དེ་སྦེ་གནང་མི་ཨིན་ཟེར། ཁོ་གི་ཉམས་ལེན་གཙོ་བོ་ག་ཅི་སྨོ་ཟེར་དྲིཝ་ད་ང་ཉམས་ལེན་སྤྱོད་འཇུག་འབད་ཡི་ཟེར་གསུངས་མི་ཟེར་མས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་སྤྱོད་འཇུག་གི་ཚིག་ལས་བདག་ནི་རྙེད་མང་བཀུར་སྟི་བྱས། བདག་ལ་མང་པོ་དགའ་འོ་ཞེས། དེ་འདྲའི་སྙན་པ་འཆང་གྱུར་ན། ཤི་ཡི་འོག་ཏུ་འཇིགས་པ་སྐྱེ་ཟེར། ད་ད་རེས་ནངས་པ་རྒྱལ་བ་རིན་པོ་ཆེ་བཀའ་ཆོས་ག་ཅི་གནང་རུང་གནང་ཅིག་སྤྱོད་འཇུག་གནང་འོང་སྟེ་སྨོ། སྤྱོད་འཇུག་ལས་ཕན་པ་གི་ཆོས་ཅིག་གང་ཡང་མིན་འདུག་ཟེར། ཏེ་ད་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་གིས་ང་བཅས་ཡང་ཞུ་ཡི་ལགས། སྤྱི་ལོ་1985ལུ་ཏེ་མར་རྡོ་རྗེ་གདན་ལུ་སྤྱོད་འཇུག་ཆེན་མོ་གནམ་མེད་ས་མེད་རྒྱས་པ་སྦེ་གནང་ཡི། ཏེ་དགེ་ལུགས་ནང་འབད་བ་ཅིན་སྤྱོད་འཇུག་ཆེན་མོ་ཟེར་སླབ་འོང་། ཨ་ནི་ལུ་སྤྱོད་འཇུག་ཆ་ཚང་ལུ་བསྔོ་བའི་ལེའུ་འདི་ལུ་སྤྱོད་འཇུག་ཆུང་བ་ཟེར། ཏེ་ཁོང་ར་གི་ཐ་སྙད་གྲགས་སྟངས་མས་པ། ཏེ་ང་བཅས་བཀའ་བརྒྱུད་རྙིང་མ་ས་སྐྱ་ནང་ལུ་སྤྱོད་འཇུག་ཆེན་མོ་དང་ཆུང་ངུ་གི་ཏེ་རྣམ་གཞག་བཞག་ས་ཅིག་ང་བཅས་ཀྱིས་མ་མཐོང་ལགས། ད་ཨ་ནི་སྦེ་འབདཝ་ད་ལུ་ད་སྤྱོད་འཇུག་ཟེར་བ་ལས་ཏེ་རྒྱལ་སྲས་ཞི་བ་ལྷ་གིས་གསུངས་མི་གི་ཏེ་ལེའུ་10ཡི་བདག་ཉིད་ཅན་ཤོ་ལོ་ཀ་1000ཨིན། ད་ཨ་ནི་སྦེ་འབདཝ་ད་ལུ་ད་ཤོ་ལོ་ཀ་1000འབདཝ་ད་ལུ་ཚིག་རེ་རེ་སྦེ་གྱངས་ཁ་རྐྱབ་པ་ཅིན་ཏེ་ཚིག་400། ཚིག་ཚད་400ཡོདཔ་མས། 400ལུ་ང་སླབ་ཚེ་ཚིག་ཚད་4000། ཚིག་400གིས་མེད་པ་ཅིན་ཏེ་ཤོ་ལོ་ཀ་སྟོང་ཕྲག་ག་དེ་སྦེ་ལང་ནི་དེ་སྨོ། ད་ཨ་ནི་སྦེ་མས་ལགས། ད་ཁ་གིས་ད་རྐྱབ་པའི་སྒང་ལས་ཏེ། ད་ཨ་ནི་འབདཝ་ད་ལུ་ད་རྒྱལ་བ་རིན་པོ་ཆེ་གིས་ཏེ་སྤྱོད་འཇུག་འདི་ཚུ་གསུངས་མི་སྐབས་ལུ་ཆ་མཉམ་དེ་ཚུ་ཉམས་ལེན་དང་སྦྱར་དགོ་ཟེར་གསུངས་ནི་འདུག་པ་སྨོ། དེ་ཕར་ཚིག་གི་བཤད་པ་རྐྱངམ་གཅིག་གིས་བཞག་སྟེ་གི་སྦེ་ཕན་ཡོན་གང་ཡང་ཡོད་མ་རེད་ཟེར། ཚིག་རེ་རེ་བཞིན་དུ་དེ་རྣམས་རང་གི་རྒྱུད་ལུ་སྦྱར། རང་གི་སེམས་ལུ་སྦྱར་ཏེ་འོང་པ་ཅིན་ཉམས་ལེན་ཟེར་ག་ལས་ཕར་སོ་སོ་ཅིག་སྦེ་མ་འདྲཝ་ཅིག་སྦེ་འབད་དགོཔ་ག་ནི་ཡང་མིན་འདུག་པ། ང་བཅས་ར་གི་བྱ་བ་སྤྱོད་ལམ་འདི་ཁོ་ར་བསྒྱུར་བཅོས་བཏང་། སེམས་ཀྱི་མནོ་བསམ་བཏང་ཐངས་འདི་འགྱུར་བ་བཏང་འབད་མི་ཉམས་ལེན་ངོ་མ་འདི་ཨ་ནི་མས་པ། ང་བཅས་ཀྱིས་ད་རེས་ནངས་པ་ད་ང་ཉམས་ལེན་ཅིག་ར་འབད་མ་ཚུགས་ཟེར་བའི་སྐབས་སུ་ལུ་ད་ཉམས་ལེན་ཟེར་བ་ལས་ཏེ་ད་ཨིན་ཅི་མིན་ཅི་ག་ཏེ་ཅིག་ཁར་ས་ཐག་རིང་ས་ཅིག་ཁར་འགྱོ། ག་གིས་ཡང་མ་མཐོང་མི་གི་ཁུག་ཅིག་ནང་ཕར་འཛུལ། ཏེ་ཡང་ན་མགུ་ཏོ་གི་སྤུ་ཨ་ནི་སྦེ་སྡོད་དགོཔ་བཟུམ་མའི་གི་ཚོར་སྣང་ཅིག་ཤརཝ་མས། མི་རང་ལས་འགོ་བཙུགས་ཏེ་ར་ཁྲིག་ཁྲི་སྐབས་སུ་མནོ་བསམ་བཏངམ་མས་པ། ཝའི་ད་ང་མི་ཚེ་ཨ་ནེམ་ཅིག་ཁར་ལྷོད་ཅི་ཝའི་ད་ཉམས་ལེན་ཅིག་འབད་མ་ཚུགས་ཟེར། ལོ་ན་དེ་སྦེ་མནོ་བསམ་བཏངམ་ད་ལུ་ཝ་ཏེ་ཉམས་ལེན་ཟེར་སོ་སོ་ཅིག་ག་ནི་འབད་ནི་ཨིན་ཟེར། རྩ་བ་ར་ཏེ་ལྟ་བུ་ན་བུ་དུས་རྒྱུན་དུ་རང་གི་བྱ་བ་སྤྱོད་ལམ་འདི་ཚུ་བཅོ་ཁ་རྐྱབ། ད་མི་དགེ་བའི་གི་སྤྱོད་པ་འདི་ཚུ་སྤང་། དགེ་བ་གི་སྤྱོད་པ་འདི་ཚུ་དང་དུ་བླང་། ལྷག་པར་དུ་ཁག་ཆེ་ཤོས་ཅིག་སེམས་ཀྱི་མནོ་བསམ་བཏང་ཐངས་ཀྱི་འགྱུར་བ་འདི། བཟང་པོ་གི་ཆ། ཏེ་ད་གཞན་ལུ་ཕན་པའི་གི་མནོ་བསམ་འདི་ཚུ་ག་དེ་དྲག་དྲག་བཏང་། དེ་ལས་རང་གཅེས་འཛིན་བདག་གཅེས་འཛིན་གཞན་ལུ་གནོད་པའི་གི་སེམས་འདི་ཚུ་ག་དེ་མང་མང་ག་དེམ་ཅིག་སྤང་ཚུགས་ཚུགས་མར་སྤང་། ད་ཨ་ནི་རང་གི་སེམས་འདི་ལུ་འགྱུར་བ་བཏང་སྟེ་འོང་པ་ཅིན་ཏེ་ཉམས་ལེན་ངོ་མ་འདི་ཨ་ནི་ཨིན་མས་ཟེར་མནོཝ་མས་ལགས། ཏེ་མི་གིས་སླབ་ནི་འདུག་པ། ཨའོ་ད་ང་བཅས་འདི་ཉམས་ལེན་འབད་ནི་གི་དུས་ཚོད་མི་ཐོབ་པས་ཟེར། ལཱ་དང་གཡོག་གིས་བཙག་མ་ཚུགས་པས་ཟེར། ལཱ་དང་གཡོག་ཁོ་ར་ར་ཉམས་ལེན་ནང་བཙུགས་བཏུབ་པས་པ་ཏེ། ལཱ་ག་ཅི་ར་འབད་རུང་ཏེ་གཞན་ལུ་གནོད་པའི་གི་ལཱ་མ་འབད། ཕན་མི་གི་ལཱ་ཅིག་འབད་བ་ཅིན་ཏེ་ཉམས་ལེན་ཨིན་མས། ཨིན་མས། ད་ཨ་ནི་སྦེ་འབདཝ་ད་ལུ་ང་བཅས་ལཱ་དང་གཡོག་ག་དེམ་ཅིག་ར་ག་རུང་ག་མངགས་འབད་བ་ཅིན་ཉམས་ལེན་ངོ་མ་འབད་མི་འབད་བ་ཅིན་དེ་ལུ་གནོད་པ་མིན་འདུག་པ་ལགས། ད་རུང་ཡང་ཐུན་མོང་མ་ཡིན་པའི་གི་གསང་སྔགས་ཀྱི་ཆོས་ད་ང་བཅས་ར་ཐབས་བསྐྱེད་པའི་རིམ་པ་ཤེས་རབ་རྫོགས་པའི་རིམ་པ་རྩ་རླུང་བྱང་ཆུབ་ཀྱི་སེམས་འདི་ཚུ་ཏེ་ད་ཉམས་ལེན་འབད་ཡི་ཟེར་མི་འདི་ཏེ་མི་སེར་གྱི་ཉམས་ལེན་མེན་པ་ལགས། སྤྱིར་བཏང་གི་ང་བཅས་ར་མི་ཚེ་གཅིག་གི་ནང་ལུ་གི་ཉམས་ལེན་ཅིག་འདུག་པ་ཏེ། ད་ང་ཆོས་མང་ཡང་ཟེར་ཅིག་ཞུ་ཡི་ཉམས་ལེན་འབད་མ་ཚུགས་ཟེར་སྡོད་མི་འདུག་པ་ཏེ། ད་ཨ་ནི་ཆོས་ཞུ་མི་གི་ཆོས་འདི་ཨིན་ཅི་མིན་ཅི་ཉམས་ལེན་ཅིག་འབད་བ་ཕར་ཟུར་ཁར་ག་ཏེ་ཅིག་ཁར་འགྱོ་དགོཔ་བཟུམ་མའི་གི་ཚོར་སྣང་འདི་མི་རང་ལས་ར་འགོ་བཙུགས་ཏེ་འོང་མས། ཏེ་དེ་སྦེ་མེན་མས་ཟེར་མནོཝ་མས་ལགས། ཉམས་ལེན་ཟེར་མི་འདི་ཨ་ནི་ཆོས་ག་ཞུ་མི་ནང་ལས་གསུངས་མི་འདི་རང་གི་སེམས་ལུ་བཞག། སེམས་ལུ་བཞག་ཞིནམ་ད་ལག་ལེན་འཐབ་ནི་མས་པ། ལག་ལེན་འདི་འཐབ་ད་ལུ་ད་ང་བཅས་ར་གིས་ཆོས་རེ་རེ་བཞིན་དུ་ཞུཝ་ད་ལུ་དེ་ནང་ལུ་ཨ་ནི་མ་འབད་སྨ་རེ་ཟེར། ཨ་ནི་སྤང་དགོ་སྨ་རེ་ཟེར། ཨ་ནི་སྒྲུབ་དགོ་སྨ་རེ་ཟེར་ཐོན་མི་འདི་ལག་ལེན་འཐབ་ནི་མས། ཨ་ནི་འཐབ་འཐབ་པ་ཅིན་ད་ཨ་ནི་ཉམས་ལེན་མས་པ་ཏེ། ཨིན་མས། ཏེ་དེ་ཞོར་ཁར་སྦེ་ཞུ་བཞག་པས། ད་གང་ལྟར་ཡང་སྤྱོད་འཇུག་གི་ཚིག་ནང་ལས་བདག་ནི་རྙེད་མང་བཀུར་སྟི་བྱས། བདག་ལ་མང་པོ་དགའ་འོ་ཞེས། དེ་འདྲའི་སྙན་པ་འཆང་གྱུར་ན། ཤི་ཡི་འོག་ཏུ་འཇིགས་པ་སྐྱེ། ཟེར་གསུངས་ཏེ་འདུག་ཟེར་མས་པ་ལགས། ཏེ་བདག་ནི་ཟེརཝ་ལས་ད་རེས་ནངས་པ་གི་ང་བཅས་ཀྱི་ཏེ་བླམ་ཆོསཔ་གི་གནས་སྟངས་འདི་ཨ་ནེམ་ཅིག་ནང་པ་ཡོད་ལགས། ད་རུང་འཇིག་རྟེན་པ་འདི་མ་པ་ལས་ར་ཏེ་ལཱ་དེ་ཨིན་མས། འཇིག་རྟེན་གྱི་ཆོས་བརྒྱད་ཟེར་ཨིན་མས། ཏེ་དེ་སྦེ་འགྱོ་དགོ་ལགས། དེ་འབདཝ་ད་ང་བཅས་ར་ཆོས་པ་ཨིན་ཟེར་སྡོད་མི་ཚུ་གི་གྲས་ལས་ཐུགས་བསམ་བཞེས་དགོཔ་ཅིག། བདག་ནི་རྙེད་མང་བཀུར་སྟི་བྱས། བདག་ལ་མང་པོ་དགའ་འོ་ཞེས་ཟེར་མི་ད་རེས་ནངས་པ་ཏེ་ཆ་མཉམ་ར་ད་ཨ་ནི་ཚུད་ཡི་ཟེར་ཞུ་ཡི། བདག་ལ་རྙེད་པ་མང་བ། གནམ་མེད་ས་མེད་ཀྱི་སྦྱིན་བདག་ཨ་ནི་སྦེ་ཡོད་ཟེར། ང་རྒྱ་ཡི་སྦྱིན་བདག་ཨ་ནི་སྦེ་ཡོད། ཕྱི་གླིང་པའི་གི་སྦྱིན་བདག་ཨ་ནི་སྦེ་ཡོད། ཨ་ནི་སྦེ་ཡོད། ཨ་ནི་སྦེ་ཡོད་ཟེར་སྨོ་ལགས། གཉེན་མང་ཟེར། བཀུར་སྟི་བཅས་ཟེར། ང་ལུ་བཀུར་སྟི་འབད་མི་ཞབས་ཏོག་འབད་མི་བསྙེན་བཀུར་འབད་མི་ཨ་ནི་སྦེ་ཡོད་ཟེར། བདག་ལ་མང་པོ་དགའ་འོ་ཞེས་ཟེར། ང་ཡི་གི་ཕེསི་བུཀ་ནང་ལུ་པེཇ་ཕོ་ལོ་འབད་མི་མི་འབུམ་ཨ་ནེམ་ཅིག་ཡོད་ཟེར་ཨིན་མས། ང་ལུ་དགའ་མི་ཨ་ནི་སྦེ་ཡོད་ཟེར། ད་དེ་ཚུ་ཕར་རོགས་ཕི་ལིམ་རྩེད་མི་གི་ཨེཀ་ཊར་ལགས་ཨེཀ་ཊེསི་ཨ་ནི་ཚུ་འབད་བ་ཅིན་འདི་དགོ་པས། ཕོ་ལོ་འབད་མི་པེཇ་ནང་ལུ་སྨོ། ཏེ་ང་བཅས་ལུ་དེ་བཟུམ་གནམ་དང་གནམ་མེད་ས་མེད་ཅིག་དགོ་པ་མིན་འདུག་པ་ཏེ། ད་ཨ་ནི་འབདཝ་ད་བདག་ལ་མང་པོ་དགའ་འོ་ཞེས་ཟེར། དེ་ལས་རང་གིས་རང་དེ་ལས་སྙན་པ་འཆང་གྱུར་ན་ཟེར། ཏེ་ད་རང་གིས་རང་དེ་འབདཝ་ད་བཟོ་བའི་དཔག་སུ་མི་ཚུགས་ཏེ། ཝ་ང་སྦྱིན་བདག་མང་ཤོས་ཨ་ནེམ་ཅིག་ཡོད་ཟེར་ཏེ། ནུབ་ཕྱོགས་ཀྱི་ཁ་ཐུག་ལུ་རྒྱལ་ཁབ་ནང་འགྱོ་བ་ཅིན་སྦྱིན་བདག་ཨ་ནེམ་ཅིག་ཡོད། ཆོས་ཚོགས་ཨ་ནེམ་ཅིག་ཡོད་ཟེར། ཡུ་རོབ་ནང་འགྱོ་བ་ཅིན་ཨ་ནེམ་ཅིག་ཡོད་ཟེར། ཨ་མི་རི་ཀ་འགྱོ་བ་ཅིན་ཨ་ནེམ་ཅིག་ཡོད། ཇ་པཱན་ལུ་ཨ་ནེ་སྦེ་ཡོད། ཏའེ་ཝན་ལུ་ཨ་ནེ་སྦེ་ཡོད། རྒྱ་ནག་ལུ་ཨ་ནེ་སྦེ་ཡོད། ཨོསི་ཊྲེ་ལི་ཡ་ལུ་ཨ་ནེ་སྦེ་ཡོད། ཧོང་ཀོང་ལུ་ཨ་ནེ་སྦེ་ཡོད། ཝེཊ་ནམ་ལུ་ཨ་ནེ་སྦེ་ཡོད་ཟེར། ཨ་ནེ་སྦེ་འབད་བ་ཅིན་དེ་ལས་ཏེ་བདག་ནི་གཉེན་མང་ཟེར། དེ་ལས་ཏེ་ང་ལུ་འོང་ཁུངས་བབས་ཐངས་ཏེ་ཆོས་ཚོགས་རེ་རེ་ནང་ལས་ཟླ་རིམ་བཞིན་དུ་ལུ་ང་ལུ་ཨ་ནེ་སྦེ་ཏེ་ངེའི་དངུལ་ཁང་ནང་ལུ་ཨ་ནེ་སྦེ་འོང་ནི་ཡོད་ཟེར་ཨིན་མས། བདག་ལ་མང་པོ་དགའ་འོ་ཞེས་ཟེར། ང་ལུ་དགའ་མི་མི་ཨ་ནེ་སྦེ་ང་ལུ་ཕོ་ལོ་འབད་མི་ངེའི་གི་ཕེསི་བུཀ་ནང་ལུ་པེཇ་ནང་ལུ་བལྟ་ཤིག་ཟེར་ཆ་ཅིག། ངེའི་གི་ཕེསི་བུཀ་འདི་ཨ་ནེ་སྦེ་ཨིན་ཟེར། དེ་ལས་ཝེབ་སའིཊ་འདི་འབད་བ་ཅིན་ནང་ན་ཡོད་ཟེར། ད་ཨ་ནཱ་ལུ་མི་ག་དེམ་ཅིག་ཕོ་ལོ་འབད་མི་འདུག་ག་ཨ་ནེ་སྦེ། ད་ད་རེས་ནངས་པ་ཨ་ནི་འགྲན་བསྡུར་འདི་ཨ་ནི་མས་པ་ཏེ། ད་ཨ་ནི་འབད་དགོ་ལས་དེ་འདྲའི་སྙན་པ་རང་གིས་རང་གནམ་མེད་ས་མེད་པའོ། ང་ཡང་ཏེ་ཆུང་ཀུ་འདི་མེན་མས་སྨ་རེ། ཕོ་ཤ་ཨ་པར་ཆ་ཡང་དགྲ་ཆ་ཡང་ང་བཟུམ་མའི་གི་བླམ་ད་རེས་ནངས་པ་ལུ་སྐྱོན་དྲགས་ཨིན་ནོ་དེ་གིས་སྦེ། ཏེ་ད་ཨ་ནི་སྦེ་འབདཝ་ད་དེ་འདྲའི་སྙན་པ་འཆང་གྱུར་ན་ད་རེས་འདི་བཏུབ་པས་ཟེར། ཤི་ཡི་འོག་ཏུ་འཇིགས་པ་སྐྱེ་ཟེར། སྤྱོད་འཇུག་གི་མར་བཤད་པའི་སྐབས་སུ་ལུ་རྒྱལ་བ་རིན་པོ་ཆེ་གསུང་ནི་འདུག། ཁྱེད་དང་ང་བཅས་ཅོག་ར་འཐད་ཡི་ཟེར། ང་ཡང་ད་རེས་ཏེ་སྔོན་གྱི་ལས་ཅིག་གིས་ཁྱེད་ཀྱིས་རྒྱལ་བ་རིན་པོ་ཆེ་ཟེར་རྩིས་འོངམ་སྨོ། ལས་རྒྱུ་འབྲས་འདི་ང་གིས་ལག་ལེན་མ་བསྟར་བ་ཅིན་ལས་རྒྱུ་འབྲས་འདི་རྒྱལ་བ་རིན་པོ་ཆེ་གིས་ལག་ལེན་བསྟར་དགོ་ཟེར། རྒྱལ་བ་རིན་པོ་ཆེ་གཟབ་གཟབ་མ་བྱས་ན་རྒྱལ་བ་རིན་པོ་ཆེ་དམྱལ་བ་འགྲོ་གི་རེད་ད་ཟེར་གསུང་ནི་འདུག་ལགས། ད་དེ་ག་ཅི་སྨོ། ང་བཅས་ཀྱིས་དྲན་སྐུལ་སྦེ་གསུངམ་ཨིན་པས། ཏེ་ཁོང་བཟུམ་འདི་འཕགས་པ་སྤྱན་རས་གཟིགས་སྐུ་དངོས་མེན་སྨོ། རྒྱུ་འབྲས་ལས་འདས་པའི་གི་ཕྱག་ལཱ་མཛད་དགོ་པས་མིན་ནུག། མཛད་མི་མཛད། ད་དེ་དང་ཆ་འདྲ་བའི་གི་ང་བཅས་ར་བླ་མའི་གི་རིགས་སུ་གྱུར་པ་བླ་མའི་གི་མཚན་འཆང་ང་དགེ་བའི་བཤེས་གཉེན་ཨིན། ང་མཁན་པོ་ཨིན། ང་རིན་པོ་ཆེ་ཨིན་ཟེར་རང་ལུ་དེ་བཟུམ་མའི་གི་ཏེ་གདེང་ཚོད་རང་གིས་རང་ལུ་ཁ་ནང་དུ་ལོག་ལྟ་བ་ཅིན་སངས་རྒྱས་མཉན་པ་རིན་པོ་ཆེ་གིས་ཨ་ནི་ཅིག་སྤུ་ན་ཁ་ལས་བྲིས་ཏེ་གསུངས་བཞག་ནུག་མེན་ན། དེ་གནམ་མེད་ས་མེད་བདེན་པ་ཨིན་མས་མནོཝ་མས་ལགས། ཏེ་ད་ཐ་ན་དཔེར་ན་ང་བཅས་ར་བཟུམ་ཅིག་མེན་ཏེ་ད་ལྟ་བུ་ན་བུ་རོགས་ལུ་ཏེ་ཚེར་མ་དར་བ་འགྱུར་འགྱུར་གྱི་ཆོས་བཤདཔ་མས། རང་གིས་རང་ལུ་ཁ་ནང་དུ་ལོག་སྟེ་གི་ཅིག་ལྟ་བའི་གནས་སྐབས་ནང་ལུ་ཏེ་མགུ་ལས་སྐྱབས་འགྲོ་གི་ཏེ་གོ་བ་ཅིག་ར་རང་ལུ་ལེགས་ཤོམ་སྦེ་མིན་ནུག། སྐྱབས་འགྲོ་གི་ཉམས་ལེན་ཅིག་ར་འོ་ཏོག་ཏོ་སྦེ་ཏེ་ཚུལ་དང་མཐུན་པ་སྦེ་མེད་མི་མས་པ་ཏེ། ད་དེ་ལས་མར་སེམས་བསྐྱེད་ཅིག་མར་སེམས་བསྐྱེད་པའི་གནས་སྐབས་ནང་ལུ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པར་བྱ། དེའི་ཆེད་དུ་བདག་གིས་ལམ་ཟབ་མོ་བླ་མའི་རྣལ་འབྱོར་སྒྲུབ་པ་ལ་འཇུག་པར་བགྱིའོ་ཟེར། ད་ལམ་བླ་མའི་རྣལ་འབྱོར་ཅིག་ཉམས་སུ་ལེན་འགྲོ། དེ་སྦེ་འབད་བའི་སྐབས་སུ་ལུ་ད་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་རྣམ་མཁྱེན་རྫོགས་པའི་སངས་རྒྱས་ཀྱི་ས་ལུ་བཀོད་པར་འདོད་པའི་གི་བློ་ཅིག་དགོ་པས་ལགས། ད་ཏེ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་རྣམ་མཁྱེན་རྫོགས་པའི་སངས་རྒྱས་ཀྱི་ས་ལུ་བཀོད་པར་འདོད་པའི་གི་བློ་དེ་ག་དེ་སྦེ་འོང་ནི་སྨོ་ཟེར་བ་ཅིན་ཨ་ནཱ་ལུ་ཚར་གཅིག་མནོ་བསམ་ག་དེ་སྦེ་བཏང་ནི་སྨོ། ནཱ་ལུ་མཐོང་རེ་མཐོང་ཚད་ཅིག་ག་ཡང་རང་ལུ་དགོཔ་ཙང་ཙ་ཨིན་མས། ལེགས་ཤོམ་རང་ལུ་བཞག་དགོ། སོ་རོགས་ལུ་བྱིན་ད། བདེ་ཏོག་ཏོ་སྦེ་ང་ར་སྡོད་དགོ། སྡུག་བསྔལ་ས་རོགས་སྟོན་ད་ཟེར་མི་འདི་མ་གཏོགས་ཅིག་མིན་འདུག་པ་ཏེ། ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ལས་བརྟེན་ཏེ་གིས་ཤི་ཡི་འོག་ཏུ་འཇིགས་པ་སྐྱེ་ཟེར། ཏེ་ཆོས་རྗེ་འབྲུག་པ་ཀུན་ལེགས་ཀྱིས་གསུངས་ནི་འདུག་ཟེར་མས་པ། ཏེ་ད་ཚེ་ཕྱི་མ་ཟེར་མི་འདི་མེད། འཆི་བདག་གི་བདུད་པོ་གི་ལག་པར་འགྱོ་མ་དགོ་པ་ཅིན་ཆོས་དང་འཇིག་རྟེན་གཉིས་ཀྱི་བར་ན་ལུ་གྲྭ་པ་གྲྭ་པ་ཟེར་མི་ཅིག་འདུག། ཨ་ནི་བ་ཉམས་དགའ་བོ་མིན་འདུག་གསུངས་ཟེར་མས་པ་ཏེ་ལགས། ད་ང་བཅས་ར་ཆོས་རྣམ་པར་དག་པ་ཅིག་འབད་མི་འབད་དེ་འབད་ས་ཅིག་རུང་དེ་དུས་ཚོད་མིན་ནུག་པ་ཏེ། གནམ་མེད་ས་མེད་ཀྱི་དུས་ཚོད་མ་ཐོབ་པར་ཉམས་ལེན་གྱི་གཅིག་ཤུལ་གཉིས་ཤུལ་སྦེ་ལགས། ད་རུང་མར་འཇིག་རྟེན་གྱི་ལཱ་འབད་མི་ཅིག་འབད་རུང་སོ་ནམ་གྱི་ལཱ་ཚོང་གི་ལཱ་ག་ཅི་ར་འབད་རུང་འཇིག་རྟེན་གྱི་ལཱ་ཨིན་མས། དེ་ནང་ལུ་དུས་ཚོད་མིན་ནུག་པ་ཏེ་ཁོང་ལུ། ད་དུས་ཚོད་འདི་ག་ཅི་སྨོ། ཡར་ཆོས་འབད་མི་ཨིན་ཟེར་ཏེ་ང་བཅས་ར་ཆོས་འབད་མི་ཨིན་ཟེར་མི་ད་ཆོས་ཡང་དག་པ་ཅིག་འབད་ནི་མེད། མར་འཇིག་རྟེན་པའི་གི་གྲལ་ལས་ཐོན་སོང་སྦེ་བར་ན་ཀོ་ལ་བ་སྡོད་མི་འདི་ཚུ་མས་པ། ད་ཨ་ནི་འདི་ཚུ་ཤི་བ་ཟེར་མི་འདི་མེད། ལས་རྒྱུ་འབྲས་ཟེར་མི་འདི་མེད་པ་ཅིན་ནི་ཉམས་དགའ་ཡ་པ་ཏེ། ཚ་གྱང་ག་ནི་མིན་ནུག། མ་ཏེ་ད་ལྟོ་འགྲངམ་ཅིག་ཏེ་སྦྱིན་བདག་གིས་བྱིན་འོང་མས། ལུས་དྲོདཔ་ཅིག་ཏེ་ང་བཅས་ར་འགྲོ་དོན་བཤད་དེ་གིས་སྦེ་དེ་ལས་བརྟེན་ཐོབ་ཤེས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ནང་ལུ་ཏེ་ད་ཨ་ནི་སྦེ་འདུག་ཟེར་གསུངས་དོ་བཟུམ་སྦེ་ཨིན་མས། ཏེ་ང་བཅས་ར་གི་དྲན་སྐུལ་ཨིན་མས། གཅིག་གིས་གཅིག་ལུ་ཁ་བཏང་མི་ལོ་རྒྱུས་སྦེ་མེན་པ་ཤིམ་ད་ལགས། རང་གིས་རང་ལུ་ཁ་ནང་དུ་ལོག་སྟེ་གིས་སྦེ་ཚར་གཅིག་མནོ་བསམ་བཏང་སྟེ་བལྟ་བ་ཅིན་ཤི་ཡི་འོག་ཏུ་འཇིགས་པ་སྐྱེ་ཟེར། ཞེས་གསུངས་པའི་ཚུལ་ལ་བསམས་ནས་ཟེར་མི་ནི་སྤྱོད་འཇུག་གི་ཚིག་རེ་རེ་བཞིན་དུ་ང་བཅས་ཀྱིས་གོ་བ་ལེན། དེ་ལུ་ཚར་གཅིག་མནོ་བསམ་བཏང་སྟེ་གིས་སྦེ་དང་པོ་ཐོས། དེ་ལས་བསམ་སྟེ་གིས་འགྱོ་བལྟ་བ་ཅིན་འཇིག་རྟེན་གྱི་རྙེད་དང་བཀུར་སྟི་ཚུ་ལ་ཆགས་པ་དང་ཞེན་པ་སྤུ་ཙམ་མ་བྱུང་བ་དེ་ཡིན་ཟེར་མས། ད་ སྤྲུལ་སྐུ་འཇིགས་མེད་ཆོས་གྲགས་ཁོ་ར་བཟུམ་ཅིག་གི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་ད་ཨ་ནི་བཟུམ་གྱི་སྤྱོད་འཇུག་གི་ད་ཚིག་ཏེ་བྱིན་རླབས་ཅན་དེ་ཚུ་ཉམས་ལེན་དང་སྦྱར་ཏེ་གི་སྦེ་ཚུར་འོངམ་ད་ལུ་ཏེ་ད་ཨ་ནི་རྙེད་པ་དང་བཀུར་སྟི་ཟེར་མི་འདི་ལུ་དེ་ལས་ད་རྙེད་པ་ཟེར་བ་ཅིན་རྒྱུ་ནོར་ལོངས་སྤྱོད་ཀྱི་འབུལ་བ། བཀུར་སྟི་ཟེར་བ་ཅིན་མར་ལས་གུས་ཞབས་ཞབས་ཏོག་ཞུ་མི་འདི་ཚུ་མས་པ་ལགས། ད་ཨ་ནི་འདི་ཚུ་ལུ་ཆགས་ཞེན་སྤུ་ཙམ་མ་བྱུང་བ་དེ་ཨིན་ཟེར། ང་བཅས་ར་ཡང་དངོས་གནས་དྲང་གནས་ཀྱི་ཆོས་པ་ངོ་མ་ཏེ་ད་ཆོས་ཀྱི་གནད་ཁ་ཤེས་མི་འདི་ཚུ་ལུ་འབད་བ་ཅིན་ཏེ་རྙེད་པ་དང་བཀུར་སྟི་འདི་ཚུ་ལུ་གནམ་མེད་ས་མེད་ཆགས་པ་མིན་འདུག་པ་ལགས། ཏེ་ད་ང་བཅས་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ག་དེ་སྦེ་གསུངས་ནུག་ཟེར་བ་ཅིན། ཐམས་ཅད་སྒྱུ་མ་སྦྱངས་པ་དེ་ཡི་ངོར། དེ་ལས་གནོད་སྤྱོད་པ་དང་ཕན་འདོགས་མཚུངས་གྱུར་པས། ཙན་དན་སྟེའུ་མཉམ་ཞིང་ཆོས་ཀྱི་ལས། ལེགས་པར་གྲུབ་ལ་མཆོད་པ་ཆེན་པོ་གསུངས་ཟེར། ཁོ་རའི་གི་རྣམ་ཐར་ཏེ་ད་ཀུན་ཏུ་བཟང་པོའི་ཟློས་གར་ཟེར་མི་ནང་ལུ་གསུངས་ཏེ་འདུག་ལགས། ཆོས་ཐམས་ཅད་སྒྱུ་མ་ཡིན་པ་སྦྱངས། སྒྱུ་མ་ཡིན་པ་རྟོགས་པ་དེ་གིས་རྣལ་འབྱོར་པ་དེའི་ངོ་ན་ལུ་དེ་ལས་གཅིག་གིས་གཡས་ཁ་ཐུག་ལས་མར་ཙན་དན་གྱི་ཆུ་གིས་འཁྱུད་པ་དང་གཅིག་གིས་གཡོན་ཁ་ཐུག་ལས་མར་སྟ་རེ་གིས་གཞོག་མི་གཉིས་ལུ་ཁྱད་པར་ག་ནི་ཡང་མེད་ཟེར། ཙན་དན་གྱི་ཆུ་གིས་འཁྱུད་མི་འདི་ལུ་གནམ་མེད་ས་མེད་ཐུགས་མཉེས་ནི་ཅིག་དང་སྟ་རེ་གིས་གཞོག་མི་འདི་ལུ་ཏེ་ཁོང་ཁྲོ་ཟ་ནི་ག་ཡང་མེད་ཟེར་མས་པ་ལགས། ཨ་ནི་འབདཝ་ད་ལུ་ཙན་དན་སྟེའུ་མཉམ་ཞིང་ཟེར། ཆོས་ད་ཁོང་ག་ཅི་ཐུགས་མཉེས་དགོ་ཟེར་བ་ཅིན། ཙན་དན་སྟེའུ་མཉམ་ཞིང་ཆོས་ཀྱི་ལས། ལེགས་པར་གྲུབ་ལ་མཆོད་པ་ཆེན་པོ་གསུངས། ཆོས་ཆོས་བཞིན་དུ་བྱས་པའི་གི་གང་ཟག་ཅིག་ཡོད་པ་ཅིན་ཨ་ནི་ལུ་ཐུགས་མཉེས་ནི་ཨིན་ཟེར། དེ་མ་ཡིན་པའི་གི་གནམ་མེད་ས་མེད་ཀྱི་མེད་པའི་དགོ་པས། ང་བླ་མའི་ཞབས་ཏོག་ཞུ་ཡི། ང་བླ་མ་ལུ་ཨ་ནི་ཕུལ་ཡི་ཟེར་མི་འདི་ལུ་ཏེ་བྱང་ཆུབ་སེམས་དཔའ་ངོ་མ་ཅིག་ཨིན་པ་ཅིན་དེ་ཚུ་ལུ་ཐུགས་མཉེས་ནི་དང་དེ་ལས་ལ་ལུ་ཅིག་གིས་བླ་མ་ལུ་རྒོལ་བ་ཞུ་སྐུར་པ་ཞུ་ཨ་ནི་ལས་འབད་མི་ལུ་ཁོང་ཁྲོ་ཟ་སྟེ་ཐུགས་མ་མཉེས་ནི་ག་ཡང་མེད། ཁོང་ཐུགས་མཉེས་དགོ་པ་ཅིན་ཏེ་ཁོང་གིས་གསུངས་མི་གདམས་ངག་འདི་ཉམས་སུ་ལེན། རྩ་བ་འདི་ཏེ་སངས་རྒྱས་ཀྱིས་གསུངས་མི་གི་ལས་རྒྱུ་འབྲས་འདི་ལས་འགལ་བ་མེད་པ། ཆོས་ཆོས་བཞིན་དུ་བྱེད་དགོ་པ་ཅིག་ལགས། ཆོས་ཆོས་སུ་འགྲོ་བ། ཆོས་ལམ་དུ་ལོངས་པ། ཨ་ནི་འབད་ཚུགས་པ་ཅིག་ཨིན་ཟེར་གསུངས་ཏེ་འདུག་པ་སྨོ། ད་ཨ་ནི་སྦེ་མས་ལགས། ཏེ་ད་ཨ་ནི་ལས་བརྟེན་ཏེ་གིས་སྦེ་ད་ང་བཅས་ར་རྙེད་པ་དང་བཀུར་སྟི་ལུ་ད་ཁོ་ར་བཟུམ་ཅིག་གིས་རང་ངོས་ནས་ཏེ་ད་མཁན་རབས་70་པ་ཁོ་ར་གིས་ང་རང་ངོས་ནས་ལས་འབད་བ་ཅིན་ཏེ་དེ་ལུ་ག་ཡང་ཁྱད་པར་མེད་གསུངས་མས། ཆགས་ཞེན་སྤུ་ཙམ་ཡང་མེད་ཟེར་མས། ད་དེ་ཡང་དེ་ཉིད་ལས་སྤྱོད་འཇུག་ནང་ལས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། གང་གིས་ཆོས་ཀྱི་གཙོ་བོ་མཆོག། སེམས་ཀྱི་གསང་འདི་མ་ཤེས་ན། བདེ་ཐོབ་སྡུག་བསྔལ་གཞོམ་འདོད་ཀྱང་། དེ་དག་དོན་མེད་གྱི་ནར་འཁྱམས་ཟེར་གསུངས་ཏེ་ཡོད་ལགས། ཨ་ནི་སྦེ་གསུངས་མས། གང་གིས་ཆོས་ཀྱི་གཙོ་བོ་ཟེརཝ་ད་ལུ་ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཆོས་ད་ཆོས་ཀྱི་ཕུང་པོ་84000་ལ་སོགས་པ་གསུངས་ཏེ་ཡོད། བཀའ་ཐོག་མཐའ་རིམ་པ་གསུམ་བསྐོར་ཏེ་ཡོད། འཁོར་ལོ་རྣམ་པ་བཞི། ཆོས་ཀྱི་འཁོར་ལོ་རྣམ་པ་བཞི་བསྐོར་ཏེ་ཡོད་ཟེར་ལ་ལུ་ཅིག་ཧ་ལསཔ་མས་ལགས། ཝའི་ཆོས་ཀྱི་འཁོར་ལོ་རྣམ་པ་བཞི་ག་དེ་སྦེ་བསྐོར་བསྐོརཝ་ཨིན་ན་ཟེར། ཏེ་དེ་ང་བཅས་ར་ཆོས་ཀྱི་འཁོར་ལོ་རྣམ་པ་བཞི་གིས་མིན་འདུག། གྲངས་མེད་པ་སྦེ་བསྐོར་ཡི་ཟེར་འདུག་ལགས། དེ་ག་དེ་སྦེ་ཟེར་འཇམ་དཔལ་མཚན་བརྗོད་ནང་ལས་ཐེག་པ་གསུམ་གྱི་ངེས་འབྱུང་ལ། ཐེག་པ་གཅིག་གི་འབྲས་བུ་གནས་ཟེརཝ་ད་ལུ་དང་པོ་ཐེག་པ་རིམ་པ་གསུམ་དེ་ཆོས་ཀྱི་འཁོར་ལོ་རིམ་པ་གསུམ་བསྐོར་ཏེ་གིས་སྦེ་ངེས་པར་འབྱུང་བའི་ཆོས། ལོག་མཐའ་ར་ལྷོ་ཕྱོགས་དཔལ་ལྡན་འབྲས་སྤུངས་འདི་ཏེ་བཀའ་ཐ་མ་བཀའ་ཐ་མ་གི་གྲལ་ཁར་སྦེ་འཁོར་ལོ་བཞི་པ་སྦེ་བརྩི་དགོ་ཟེར་ཨིན་མས། ཨ་ནི་འབདཝ་ད་ལུ་འཁོར་ལོ་བཞི་པ་བསྐོར་ཏེ་གིས་སྦེ་ཏེ་ད་ངེས་དོན་བདེན་པའི་གི་ཆོས་གསུངས་གསུངསམ་ཨིན་ཟེར་གསང་སྔགས་ཀྱི་འགྲེལ་པ་དེ་ཚུ་ནང་ལེ་ཤ་གསུངས་ཏེ་འདུག་ལགས། ད་ཨ་ནི་ཡང་གསང་སྔགས་ཀྱི་དེ་ཚུ་མིག་ར་མ་མཐོང་མི་དེ་ཚུ་གིས་ཏེ་འཁོར་ལོ་རྣམ་པ་བཞི་བསྐོར་ཡི་ཟེརཝ་ད་ལུ་ཏེ་གནམ་མེད་ས་མེད་ཀྱི་ཧ་ལས། ཧེ་མ་མར་སྦག་ས་ལུ་གོ་ལ་མ་ཞུ་ཡོད་སྨོ། མཁན་པོ་ཡེ་ཤེས་ཆོས་དར་བུ་མར་ཕྱག་དཔེ་གཟིགསཔ་ད་ལུ་ཏེ་དགེ་ལུགས་པའི་དགེ་བཤེས་ཚུ་དང་གཅིག་ཁར་རྩོད་པ་རྐྱབ་པ་ད་ལུ་ཁོ་གིས་ཏེ་ཐེག་པ་རིམ་པ་དགུ་བཞག་ཟེརཝ་ད་ལུ་པ་ཐེག་པ་རིམ་པ་དགུ་ཟེར་མི་ག་ཏེ་ཡོད་ཟེར་གནམ་མེད་ས་མེད་ཀྱི་རྣམ་རྟོག་ལོང་བའི་ལོ་རྒྱུས་འདུག་པ། ད་ཨ་ནི་བཟུམ་མའི་གི་རྣམ་གཞག་མེན་པ་ལགས། ད་ཨ་ནི་འབདཝ་ད་ལུ་ད་གང་གིས་ཆོས་ཀྱི་གཙོ་བོ་མཆོག། སེམས་ཀྱི་གསང་འདི་མ་ཤེས་ན་ཟེར། ད་ཆོས་ཐམས་ཅད་ཚུ་ཆོས་ཐམས་ཅད་ཀྱི་སྙིང་པོ་ལགས། དམ་ཆོས་འོ་མ་བསྲུབས་པ་ལས། མར་གྱི་ཉིང་ཁུ་བྱུང་བ་ཡིན་ཟེར་སྤྱོད་འཇུག་ཁོ་ར་ནང་གསུངས་ཏེ་ཡོད་པ། ཨ་ནི་བཟུམ་སྦེ་ཆོས་ཀྱི་གཙོ་བོ་འདི་མཆོག་ཏུ་གྱུར་པ་འདི་ག་ཅི་སྨོ། ཆོས་འདི་ལེ་ཤ་འདུག་སྟེ། ཇི་ལྟ་བའི་ཆོས། ཇི་སྙེད་པའི་ཆོས། ཐེག་པ་རིམ་པ་གསུམ། ཆོས་ཕུང་84000། འཁོར་ལོ་རྣམ་པ་བཞི་ལ་སོགས་པ་ལེ་ཤ་ཡོད་པའི་ནང་ལས་གཙོ་བོ་མཆོག་ཏུ་གྱུར་པ་འདི་སེམས་ཀྱི་གསང་བ་འདི་རང་གི་སེམས་ཀྱི་ངོ་བོ་འདི་སེམས་ཀྱི་གནས་ལུགས་འདི་ཨིན་གསུངས། ཨ་ནི་མ་ཤེས་ན་བདེ་བ་ཐོབ་པའི་གི་འདོད་པ། སྡུག་བསྔལ་གཞོམ་པར་འདོད་པའི་གི་འདོད་པ་ག་ཅི་ར་ཡོད་དེ་འབད་ས་ཅིག་རུང་བདེ་བ་འདོད་པ་སྡུག་བསྔལ་མི་འདོད་པ་ཐབས་ཤེས་སྣ་དགུ་ག་ཅི་སྟོན་ཏེ་འབད་ས་ཅིག་རུང་དེ་དག་དོན་མེད་གྱི་ནར་འཁྱམས་ཟེར་དོན་དག་གང་ཡང་མེད་ཟེར་གསུངས་ཏེ་འདུག་ཟེར། ཞེས་པ་མཐོང་ཡང་མི་ཕམ་རིན་པོ་ཆེ་གིས། མི་ཕམ་རིན་པོ་ཆེ་གིས་ཏེ་ང་བཅས་ར་འཇམ་དཔལ་རྫོགས་པ་ཆེན་པོའི་གཞི་ལམ་འབྲས་བུའི་གི་སྨོན་ལམ་ནང་ལུ་བླ་ཡི་ཡིད་མ་ཆེས་པ་སེམས་ཀྱི་གསང་། བླ་མའི་མན་ངག་སྟོབས་ཀྱིས་མཐོང་གྱུར་ཅིག་ཟེར་གསུངས་ཏེ་ཡོད་པ་ལགས། ཨ་ནི་མས། ང་བཅས་སེམས་ཀྱི་གནས་ལུགས་ངོ་མ་ངོ་མ་འདི་ལགས། དེ་གནམ་མེད་ས་མེད་ཀྱི་ཁ་དྲག་ག་གིས་མ་ཤེས་མི་ཅིག་མེན་ཟེར་མས་པ་ཁོ། བླ་ཡི་ཟེར། ཡིད་མ་ཆེས་པ་ཟེར། ད་ཁོ་ཧ་ཅང་གི་སླ་དྲགས་ནི་དེ་གིས། འཇམ་དྲགས་ར་དྲགས་ནི་དེ་གིས་ཏེ་ཡིད་ཆེས་མ་ཚུགསཔ་ཨིན་ཟེར། ད་སེམས་ཀྱི་གསང་བ་ཟེར་སེམས་ཀྱི་གནས་ལུགས་ཟེར་གོ་ལ་པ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 ་གནམ་མེད་ས་མེད་ལཱ་ཁག་བཅུ་གསུམ་ག་དང་མ་འདྲཝ་ད་ཨ་ནི་སྦེ་ཡོདཔ་འདྲས་མནོ་ཡི་གི་ཚོར་སྣང་ང་བཅས་ལུ་བྱུང་སྟེ་སྡོདཔ་མས་པ་ཏེ། ཏེ་སེམས་ཀྱི་གནས་ལུགས་དེ་ང་བཅས་ལུ་རང་ཆས་འདུག། རང་ཆས་ཡོད་པ་གིས་མ་ཚད་རང་དང་གཅིག་ཁར་དུས་ལྷན་ཅིག་འགྲོགས་ཏེ་འདུག། ཨ་ནི་ང་བཅས་ཀྱིས་ངོ་མ་ཤེས་པ། དེ་ངོ་མ་ཤེས་མི་འདི་ག་ཅི་སྨོ། ཁོ་ཧ་ཅང་གི་ལས་སླ་དྲགས་འཇམ་ར་འཇམ་ནི་དེ་གིས། ད་ཨ་ནི་བླ་ཡི་ཡིད་མ་ཆེས་པ། ད་ཨ་ནི་ལུ་འཁྲུལ་ཏེ་གི་འགྱོ་ཡི་ཟེར་མས་པ་ཏེ། བླ་ཡིད་མ་ཆེས་པ། སེམས་ཀྱི་གསང་བ་འདི། ད་ཨ་ནི་བླ་གྲྭ་ཡིད་མ་ཆེས་པའི་སེམས་ཀྱི་གསང་བ་འདི་ཝའི་ཨ་ནི་ཨ་ནི་སྦེ་ཨིན་ཟེར་ངོ་འདི་ག་ཅི་སྦེ་སྤྲོད་དགོ་ཟེར་བ་ཅིན་དེ་ལས་བླ་མའི་གི་མན་ངག་གི་སྟོབས་ཀྱིས་སྦེ་མཐོང་དགོ་མས། ཨ་ནི་འབད་ནི་འདི་གིས་བླ་མ་མེད་པའི་གོང་རོལ་ན། སངས་རྒྱས་བྱ་ཡི་མཚན་ཡང་མེད་ཟེར། བསྐལ་པ་སྟོང་གི་སངས་རྒྱས་ཀྱང་། བླ་མ་དག་ལ་བརྟེན་ནས་བྱུང་ཟེར་གསུང་དགོ་མི་འདི་ཨ་ནི་མས། ཏེ་བླ་མའི་མན་ངག་གིས་མ་འགེམས་འདྲཝ་ཅིག་འབད་བ་ཅིན་དེ་ལས་ཏེ་གྲུབ་ཐོབ་མཻ་ཏྲི་པ་གིས་གསུངས་དོ་བཟུམ་སྦེ་བླ་མའི་ངག་གིས་མ་འགེམས་པའི། དབུ་མའང་འགྲེང་བུ་ཙམ་དུ་འགྱུར་ཟེར། ཏེ་ང་བཅས་ར་ཆོས་ཐམས་ཅད་ཀྱི་ནང་ལས་ད་མཐར་ཐུག་གི་གནས་ལུགས་སྟོན་པའི་གི་གཞུང་དབུ་མ་ལས་ལོགས་སུ་གྱུར་པ་ཅིག་མེད་ཟེར། ཕ་རོལ་ཕྱིན་པའི་ལྟ་བ་ལས་ལྷག་པའི་སྤྲོས་བྲལ་ལས་ལྷག་པའི་ལྟ་བ་ཡོད་ན་ནི། ལྟ་འདོད་སྤྲོས་པ་ཅན་དུ་འགྱུར་ཟེར་གསུངས་དོ་བཟུམ་སྦེ་ཨིན་པས། ཨིན་རུང་ཏེ་དབུ་མ་སྟོང་པ་ཉིད་ཀྱི་དོན་སྟོན་ཏེ་འབད་དེ་འབད་ས་ཅིག་རུང་དེ་ལུ་བླ་མའི་མན་ངག་གི་རྩིས་ཅིག་མེད། བླ་མའི་ངག་གིས་མ་འགེམས་པ་ཅིན་དེ་འགྲེང་བུ་ཙམ་ཅིག་ཨིན་ཟེར་གསུངས་དོ་འདུག་སྨོ། ཨ་ནི་འབདཝ་ད་ལུ་བླ་ཡིད་མ་ཆེས་པ་སེམས་ཀྱི་གསང་། བླ་མའི་མན་ངག་སྟོབས་ཀྱིས་མཐོང་གྱུར་ཅིག། ཅེས་གསུངས་པ་དང་མཐུན་པར་སེམས་ཀྱི་གསང་བ་ཆེན་པོ། དེ་ལས་ང་བཅས་སེམས་ཀྱི་གསང་བ་ཆེན་པོ་ཟེར་སླབ་རུང་ཕྱག་རྒྱ་ཆེན་པོ་ཟེར་སླབ་རུང་རྫོགས་པ་ཆེན་པོ་ཟེར་སླབ་རུང་ག་ར་དོན་བརྗོད་མིང་གི་རྣམ་གྲངས་ཨིན་ལགས། དཔེ་བཞག་པ་ཅིན་ཆུ་གཅིག་ལུ་པ་ནི་ཝ་ཊར་བཟོ་ཡི་བཏུང་བ་སྐེམ་ཟེར་ལེ་ཤ་འདུག་པ་སྨོ། ཆུ་ཡི་གི་རྣམ་གྲངས་ཨ་ནི་བཟུམ་སྦེ་ཐ་སྙད་ཀྱི་རྣམ་གྲངས་སོ་སོ་སྦེ་བཞག་སྟེ་འབད་ས་ཅིག་རུང་དོན་དུ་བརླན་གཤེར་གཤེར་བ་དེ་ར་ཨིན་མས་པ་ཏེ། བརླན་གཤེར་གཤེར་བ་ཆུ་ཡི་མཚན་ཉིད་ཨིན་ཟེར། དེ་བཟུམ་སྦེ་ང་བཅས་ར་ཇ་གཅིག་ལུ་མནོ་བསམ་བཏང་བ་ཅིན་འཐུང་ནི་གི་ཇ་གཅིག་ལུ། དེ་མ་པ་འཐུང་ནི་གི་ཇ་དེ་ར་མེན། ལ་ལུ་གིས་ཇ། ལ་ལུ་གིས་ཊི། ལ་ལུ་གིས་ཚ་ཟེར་སྨོ། ད་ང་བཅས་ཀྱི་རུང་རྒྱལ་ཁབ་རང་རང་སོ་སོ་གི་ཐ་སྙད་ཀྱི་སྐད་མ་འདྲཝ་ལས་བརྟེན་ཏེ་གིས་ཕྱི་གླིང་པ་གིས་འབད་བ་ཅིན་ཊི་ཟེར། ང་བཅས་ཀྱི་འབྲུག་དང་བོད་པ་གིས་འབད་བ་ཅིན་ཇ་ཟེར། རྒྱ་མི་གིས་འབད་བ་ཅིན་ཚ་ཟེར། ད་ཨ་ནི་སྦེ་ད་ཨ་ནི་བཟུམ་སྦེ་འགྱོཝ་ཨིན་མས། ད་ཨ་ནི་བཟུམ་སྦེ་ང་བཅས་ར་ལྟོ་བཟུམ་ཅིག་ལུ་མནོ་བསམ་བཏང་སྟེ་འབད་ས་ཅིག་རུང་ཟ་ནི་གི་ལྟོ་བཟུམ་ཅིག་ལུ་གྱོན་ནི་གི་གོ་ལ་བཟུམ་ཅིག་ལུ་ཏེ་ད་ཐ་སྙད་ཀྱི་མིང་གི་རྣམ་གྲངས་མ་འདྲཝ་མ་གཏོགས་ཅིག་མ་པ་ཏེ་དོན་དུ་ལུ་ཁོ་གཅིག་གུ་འབག་དགོ། ད་ཨ་ནི་འབདཝ་ད་ལུ་ཏེ་ད་སེམས་ཀྱི་གསང་བ་ཆེན་པོ་ཟེར་སླབ་རུང་ཕྱག་རྒྱ་ཆེན་པོ་རྫོགས་པ་ཆེན་པོ་ཟུང་འཇུག་གི་ཉམས་ལེན་དགོས་པ་ཟུར་གྱིས་སྟོན་པའི་གི་གསུང་འདྲ་བ་ཡིན་པའི་སྣང་བ་ཅིག། ཏེ་ད་སྤྱོད་འཇུག་ནང་ལུ་ཏེ་ད་ཉམས་ལེན་གྱི་གནད་ཁ་ག་ནི་ཡང་མ་གསུངས་མས་མེན་མས། ཨ་ནི་འདི་ཚུ་ཕྱག་རྒྱ་ཆེན་པོ་དང་རྫོགས་པ་ཆེན་པོ་ཟེར་རུང་ཨ་ནི་འདི་ཚུ་ཨིན་མས་ཟེར་མས་པ་ལགས། ཡང་ཤེས་རབ་ལེའུ་ནང་ལུ་ཏེ་རྒྱལ་སྲས་ཞི་བ་ལྷ་མར་ལས་ཡར་འཕུར་བྱོན་རུང་མི་གི་ཚིག་གི་མཚམས་འདི་ཨ་ནི་སྦེ་འདུག་པ་ལགས། གང་ཚེ་དངོས་དང་དངོས་མེད་དང་། བློ་ཡི་མདུན་ན་མི་གནས་པ། དེ་ཚེ་རྣམ་པ་གཞན་མེད་པས། དམིགས་པ་མེད་པར་རབ་ཏུ་ཞི། ཟེར་མི་འདི་ཤེས་རབ་ལེའུ་ནང་ལུ་ད་ཨ་ནི་གི་ཚིག་གི་མཚམས་ལུ་ལྷོདཔ་ད་ལས་ད་ཨ་ནི་གསུངས་ཡི་གསུངས་ཡི་ཏེ་རྒྱལ་སྲས་ཞི་བ་ལྷ་ཆོས་ཀྱི་ཁྲི་གུ་ལས་ཡར་ད་ཨ་ནི་སྦེ་ཕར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 ་ནམ་མཁའ་ལུ་འཕགས་ཏེ་བྱོན་སོང་མི་ཨིན་ཟེར་ཨ་ནི་སྦེ་ཡོདཔ་སྨོ་ལགས། ད་ཨ་ནི་གསུངས་མས། ད་ཨ་ནི་གང་ཚེ་དངོས་དང་དངོས་མེད་དང་། བློ་ཡི་མདུན་ན་མི་གནས་པ། ཞེས་པ་རང་སོའི་བློ་ཡིས་བྱས་པའི་གྲུབ་མཐའ་རྩོད་པ་དང་བཅས་པའི་ཆོས་རྣམས་རང་སར་ཞིག་པ་ཅིག་ལུ་གོ་དགོ་པས་གསུངས་མས། ཏེ་གང་ཚེ་དངོས་དང་དངོས་མེད་དག། བློ་ཡི་མདུན་ན་མི་གནས་པ་ཟེར་བའི་སྐབས་དེ་ལུ་རང་ས་སོ་སོ་གི་བློ་ཡིས་བཟོ་བྱ་བྱ་བའི་གི་གྲུབ་མཐའ་གི་རྩོད་པ་དེ་དག་ཐམས་ཅད་ཆ་མཉམ་ར་ཏེ་དེ་ནང་ལུ་ཞིག་པ་ཅིག། དེ་ཚེ་རྣམ་པ་གཞན་མེད་པས། དམིགས་པ་མེད་པར་རབ་ཏུ་ཞི། ཟེར་བ་ལ་ཨ་ནི་གི་དོན་འདི་རྟོགས་པའི་སྒང་ལས་དེ་ལས་བློ་འདས་ཡེ་ཤེས་ཀྱི་ལྟ་བ་མངོན་དུ་གྱུར་པ་ལ་ཏེ་གསུངམ་ཨིན་པས། དེ་ཚེ་རྣམ་པ་གཞན་མེད་པས། དམིགས་པ་མེད་པར་རབ་ཏུ་ཞི། རྩ་བ་སྤྲོས་པ་ཐམས་ཅད་དང་བྲལ། རྣམ་རྟོག་གི་འཇུག་པ་ཐམས་ཅད་ཟད་དེ་གི་སྦེ་ཏེ་འགྱོ་དགོ་ལས་རང་རིག་གཉུག་མའི་གི་ཡེ་ཤེས་ཟེར། མ་བཅོས་གཉུག་མའི་ཟས་ཀྱིས་ཟོས་གྱུར་ན་ཟེར་གསུངས་དོ་བཟུམ་སྦེ་སྨོ་ལགས། ད་ཨ་ནི་སྦེ་མས། ད་ཨ་ནི་འབདཝ་ད་ལུ་ཏེ་མངོན་དུ་གྱུར་པ་ལ་གསུངས་པ་མིན་ནམ་སྙམ་པ་ཤར་ཟེར་ཨིན་མས། ད་ཨ་ནི་སྦེ་མས་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་མར་བསྐྱེད་རིམ་སྒོམ་པའི་གི་ལོ་རྒྱུས་འདི་ཚུ་ནང་ཕར་ཨ་ཙི་ཙི་ཕར་རྒྱས་ཤིང་རྒྱས་པ་ལེ་ཤ་འདུག་ལགས། དེ་ནང་ད་གཙོ་བོ་འདི་ཨ་ནི་འདི་ཚུ་ཏེ་ད་ང་བཅས་ར་གོ་ཤེས་མི་གི་ཉན་པ་ཅིན་ལགས། ཏེ་ད་ཟ་བཞིན་སྨན་དང་ཟ་མ་བཞིན་དུག་ཟེར་མི་འདི་མས། ད་ཨ་ནཱ་མ་འདི་ཚུ་སྐྱབས་རྗེ་རིན་པོ་ཆེ་ཁོ་རའི་གི་ཏེ་ད་ཐུགས་ཀྱི་ད་ཉམས་ལེན་གྱི་ལགས། གནད་ཁག་འདི་ཚུ་ཨ་ནཱ་མ་གསུངས་ཏེ་འདུག་ལགས། ད་ང་བཅས་ཀྱིས་འདི་གོ་བ་ཅིག་ཕྱིན་པ་ག་ཅི་གོ་ནི། ཏེ་ཁོ་ར་གིས་ཕར་གསུངས་མི་གི་ད་སྒྲ་ཇི་བཞིན་པ་ཅིག་མ་གཏོགས་ཅིག་གོ། དེ་གི་རྒྱབ་ཁ་ལས་ཀྱི་ད་རེས་ནངས་པ་སླབ་ནི་འདུག་མེན་ན། བེཀ་གྲའུནཌ་ད་ཨ་ནི་མི་ཤེས་པས་ལགས། ད་ཨ་ནི་འབདཝ་ད་ད་རྒྱལ་སྲས་ཞི་བ་ལྷ་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་ང་བཅས་ར་ཧེ་མ་ཏེ་ད་ནཱ་ལེནྡྲ་ལུ་བཞུགས་ཏེ་འབད་བའི་སྐབས་ལུ་ཁོ་ནང་ཁོག་ནང་ལུ་ཏེ་ད་ག་ཅི་ལོ་ལྟ་བ་སྒོམ་པ་སྤྱོད་པ་ཆ་མཉམ་ཕུལ་དུ་ཕྱིན་པའི་གི་གང་ཟག་ཅིག་ཨིན་རུང་ཏེ་ཕྱི་ལུ་ཏེ་ད་ང་བཅས་ར་སྦུག་སུ་ཀུ་པ་ཟེར་ང་བཅས་ར་ཟ་ནི་ཉལ་ནི་ཏེ་ལམ་འགྱོ་ནི་སྦུག་སུ་ཀུ་པ་ཟེར་ཏེ་ཨ་ནི་ཅིག་གི་བྱ་བ་སྤྱོད་ལམ་མ་མཛད་པས་ཟེར་སྨོ། སྦུག་ད་ཟ་བ། དེ་ལས་སྦུག་སུ་ཀུ་པ་ཟེར་སླབ་མས། སུག་ད་ཉལ་བ། ཀུ་ད་ཆགས་པ་ཟེར་ཏེ་ལམ་འགྱོ་ནི་ཅིག། ཞག་ཉལ་ནི་ཅིག། བཞེས་སྒོ་ཟ་ནི་ཅིག། ད་ཨ་ནི་བཟུམ་ཅིག་ལུ་ཏེ་སྡོདཔ་ད་ལུ་དེ་ལས་ཏེ་ད་པཎྜི་ཏ་འདི་ཚུ་གིས་ཝའི་ཏེ་ནཱ་ལེནྡྲ་ལུ་ང་བཅས་ནཱ་ཟེར་མི་འདི་པཎྜི་ཏ་ཡི་སྡེ་ཨིན་ཟེར། དེ་ནང་ལུ་ཟ་ཉལ་འགྲོ་གསུམ་ཅིག་གིས་མི་བཏུབ། དེ་ནང་ལུ་ཆོས་ཡང་ན་ཀློག་པ་ཐོས་བསམ་གྱི་བྱ་བ་ཡང་ན་སྤོང་བ་བསམ་གཏན་པའི་གི་བྱ་བ་འབད་དགོ། ཏེ་ད་དེ་མ་རུངས་པ་འདི་ཚུ་ནཱ་ལས་བསྐྲད་དགོ་པས་ཟེར། ད་བསྐྲདཔ་ད་ལུ་བསྐྲད་ཐངས་འདི་ཏེ་ང་བཅས་ཀྱིས་ཏེ་ཨ་ནི་སྦེ་ཆོས་ག་ནི་ཡང་མི་ཤེས་པས། ཆོས་དེ་ནང་སྡོད་མི་ཆོག་ཟེར་བ་ཅིན་མི་བཏུབ་པས་ཟེར། གནས་སྐབས་ཅིག་སྟོན་དགོ་པས་ཟེར། གནས་སྐབས་འདི་ག་དེ་སྦེ་སྟོན་ནི་སྨོ་ཟེར་བ་ཅིན་ད་ ད་ང་བཅས་ར་ཆོས་བཤད་ནི་གི་རིམ་པ་བཟོ་ཞིན་ན་ད་ཨ་ནཱ་ལས་རང་གི་སྐྱེ་བོ་གི་ཆོས་འདི་བཤད་ཚུགས་པ་ཅིན་དེ་ལས་དེ་ནང་ལུ་བཞུགས། དེ་ནང་ལུ་སྡོད་ཆོག་ཟེར་ང་བཅས་ཀྱི་སྡེ་ནང་ལུ། ད་དེ་ལས་ཆོས་བཤད་ནི་གི་རིམ་པ་ནང་ལུ་འབད་མ་ཚུགས་པ་ཅིན་ད་རང་རང་སོ་སོ་དགོངསམ་ཞུ་སྟེ་འགྱོ་དགོ་ཟེར། མ་པ་རྩ་བ་འདི་ཏེ་རྒྱལ་སྲས་ཞི་བ་ལྷ་སྤུན་ནི་སྦེ་འབདཝ་ཨིན་ཟེར་མས་པ། ད་ཨ་ནི་སྦེ་ཁོང་གིས་ཨ་ནི་ཐབས་ཤེས་བཏོན་ཞིན་ན་དེ་ལས་ཏེ་ག་ར་རྩ་འགེངས་ཝའི་ད་མི་ནང་ནི་གི་ཆོས་བཤད་བཀོ་རྐྱབ་ང་ཨིན་སྨ་རེ། ཨ་ནཱ་ལུ་ང་ཨིན་སྨ་རེ་ཟེར་གནམ་མེད་ས་མེད་སློབ་སྦྱོང་འབད། ཏེ་རྒྱལ་སྲས་ཞི་བ་ལྷ་གིས་ཏེ་མ་པ་ལས་ར་ཡ་མ་འབད་བར་ཏེ་ཁོ་ར་ག་ཨིནམ་སྦེ་ར་ཏེ་ཞག་འདི་ར་ཉལ་བཞེས་སྒོ་འདི་ར་ཟ། ནང་ཁོག་ནང་བྱང་ཆུབ་སེམས་ཀྱི་ཉམས་ལེན་མ་དོན་དམ་བྱང་ཆུབ་སེམས་ཀྱི་ཉམས་ལེན་ཀུན་རྫོབ་བྱང་ཆུབ་སེམས་ཀྱི་ཉམས་ལེན་འདི་ཚུ་མཛད། ཏེ་ཕྱི་ཨ་ནི་སྦེ་ཏེ་བཞུགསཔ་ད་ལུ་ཏེ་འདུ་ཤེས་གསུམ་པ་ཟེར། ད་ཨ་ནི་སྦེ་ཏེ་ལོག་ཏེ་ད་ཨ་ནི་གི་ཚེ་དེ་ལས་ཏེ་ཁོ་གིས་ཏེ་ཆོས་བཤད་ནི་གི་དུས་ཚོད་བབས་པའི་ཚེ་ཏེ་ད་ཨ་ནཱ་ལུ་གནམ་མེད་ས་མེད་ཀྱི་ཁྲི་ཡང་སྦོམ་སྦེ་བརྩིགས། ད་ཁོ་ག་ནི་ཡང་མི་ཤེས་ཟེར། ད་ཁོ་ད་རིས་ལས་ནཱ་ལས་འགྱོ་རིས་མེད་ཟེར། ཏེ་ཚོད་བལྟ་སྟེ་དེ་ལས་གནམ་མེད་ས་མེད་ཏེ་གཞན་དབང་ཁོ་ལྷག་སྦེ་ཏེ་ཁྲི་བརྩིགས། དེ་ལས་ཆོས་བཤད་རནམ་ད་ད་འབདན་ད་ད་རིས་ཆོས་བཀོ་རྐྱབ་ཨིན་སྨ་རེ་ཟེར། ཏེ་མར་ཆོས་བཤད་པར་བྱོན་དགོ་པས་ཟེར་འབདཝ་ད་ཏེ་རྒྱལ་སྲས་ག་ར་ཐེ་ཚོམ་ཟ་བ་ཨིན། ད་ད་རིས་ཨ་ནི་ལྐུགས་པ་འདི་གིས་བློ་ཅིག་བཙོང་སྨ་རེ། ད་ད་རིས་ལས་ཁོ་ཡར་འགྱོ་འོང་ཨེ་འདི་ཟེར་ཟེར་ལ་ལུ་ཅིག་གིས་ལ་ལུ་ཅིག་གིས་ཀྲིག་ཀྲི་བཏང་ཡི། ཨ་ནི་འདི་ཚུ་ཤེས་ཁོ་ཏེ་ཕགཔ་བཟུམ་སྦེ་སྡོདཔ་མས་པ། ད་ཀྲིག་ཀྲི་ར་མས་ཟེར། ཏེ་ཨ་ནི་སྦེ་འབད་ཞིན་ན་ཏེ་ཁོ་མར་ཆོས་བཤད་པར་བྱོནམ་ད་ཁྲི་གནམ་མེད་ས་མེད་ཡར་བརྩིགས་བཞག་མི་འདི་ཕྱག་ཡ་གཅིག་གིས་ཨ་ནི་སྦེ་མར་ཨེབ་ཅིག་ཁྲི་མར་ཨེབ་བཏང་ད་པས་ཟེར་མས། ཁྲི་འདི་མར་ཨེབ་བཏངམ་ཅིག་ག་ར་ཐེ་ཚོམ་ཟ་ཡི་ཟེར་མས། ཀྲང་ཀྲིང་དང་ཝའི་ཏེ་ཁོ་ར་གཞན་དང་མ་འདྲཝ་ཅིག་འདི་ཨིན་མས་སྨ་རེ། ག་དེ་སྦེ་འབད་འོང་ག་ཟེར། ད་ཨ་ནཱ་ལས་ཡར་ཁྲི་འདི་གུ་འཛེགས་པའི་སྒོ་ལས་ཏེ་ཧེ་མ་ལས་དགོ་པའི་གི་ཆོས་ཅིག་ཉན་ཉན་མི་གི་ཆོས་ཅིག་དགོ་ནི་སྨོ། མ་ཉན་མི་གི་ཆོས་ཅིག་དགོ་ནི་སྨོ་ཟེརཝ་ད་ཏེ་དེ་ནང་པཎྜི་ཏ་འདི་ཚུ་ག་ར་གིས་ད་མི་ལྐུགས་པ་འདི་གིས་ད་རིས་འབད་དོ། ཁོ་ག་ནི་ཡང་མི་ཤེས་པར་བཏངམ་སྨོ། ཏེ་ད་དེ་ལས་ཁོང་གིས་ཏེ་ཚོད་བལྟ་སྟེ་ང་ད་ཧེ་མ་ལས་ཉན་མི་ཆོས་འདི་ཚུ་ལྟ་བུ་ན་བུ་ཉན་སྡོདཔ་མས། ཧེ་མ་ལས་མ་ཉན་མི་གི་ཆོས་ཅིག་དགོ་ནི་ཟེར། ད་ཨ་ནཱ་ལུ་ཏེ་ད་མ་པ་ཧེ་མ་ལས་མ་ཉན་མི་ཆོས་སངས་རྒྱས་ཀྱིས་མ་གསུངས་མི་ཅིག་འདི་ག་ཏེ་འོང་ནི་ཏེ་སྨོ་ཤིག། སྔོན་ཆད་མ་བྱུང་བ་ཡང་འདིར་བརྗོད་མིན། སྡེབ་སྦྱོར་མཁས་དབང་བདག་ལ་ཡོད་མིན་ཏེ་ཟེར་ཨིན་མས། ཏེ་ད་ཨ་ནི་མ་གསུངས་ཏེ་ད་སྤྱོད་འཇུག་ཨ་ནི་སྦེ་གསུངས་ཏེ་ཡོད་ལགས། ད་ཨ་ནཱ་ལས་ཏེ་སྤྱོད་འཇུག་གསུངས་གསུངསམ་མས་པ་ཏེ། སྔོན་ཆད་མ་བྱུང་མི་གི་ཆོས་ཡང་མེད་ཟེར། སྡེབ་སྦྱོར་མཁས་པ་ཡང་བདག་ལུ་མེད་ཟེར་ཨིན་མས། ད་ཨ་ནི་སྦེ་གསུངས། ད་ཨ་ནཱ་ལས་སྤྱོད་འཇུག་འདི་ཚུ་ཡར་ལས་མར་ཏེ་ལེའུ་དང་པོ་ལས་མར་སྦེ་གསུངས་མོ་ལས་ཏེ་མི་ག་ཧ་ལས། དེ་ལས་མར་སྤྱོད་འཇུག་ཤེས་རབ་ལེའུ་ནང་ལུ་ཏེ་ད་ལྟོ་ནཱ་ལས་གསུངས་དོ་བཟུམ་སྦེ་གང་ཚེ་དངོས་དང་དངོས་མེད་དག། བློ་ཡི་མདུན་ན་མི་གནས་པ། དེ་ཚེ་རྣམ་པ་གཞན་མེད་པས། དམིགས་པ་མེད་པར་རབ་ཏུ་ཤེས་ཟེར་བ་ལས་ད་ཨ་ནཱ་ལས་ཏེ་ཁྲི་གུ་ལས་ཡར་ཕར་ཏེ་ནམ་མཁའ་ལུ་འཕུར་བྱོན། ཏེ་ནཱ་ལས་སྦེ་འཕུར་བྱོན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 ་ཏེ་དེ་ལས་སྐུ་གཟུགས་འདི་མིག་གིས་མིག་མ་མཐོང་། དེ་ལས་ཏེ་གསུང་འདི་ལྟ་བུ་ན་བུ་གོཝ་སྦེ་ད་ཨ་ནི་མར་བསྔོ་བ་མཇུག་བསྡུ་དོ་གི་མཇུག་བསྡུ་ད་གི་ཏེ་དཔེ་ཆ་མཇུག་བསྡུ་ཐངས་འདི་ག་དེ་མ་འདྲཝ་ཅིག་ཡོད་ལགས། ཏེ་མར་མཇུག་ལས་ཀྱི་ཏེ་ང་བཅས་ར་བསྔོ་བ་གི་མཇུག་ལས་ཏེ་ད་ག་ཅི་ལོ་གང་གི་དྲིན་གྱིས་ག་ཅི་ལོ་དགེ་བློ་བྱུང་འཇམ་པའི་དབྱངས་ལ་བདག་ཕྱག་འཚལ། གང་གི་དྲིན་གྱིས་བདག་ལྟ་བ། དགེ་བའི་བཤེས་ལ་བདག་ཕྱག་འཚལ་ཟེར་ད་ཨ་ནི་སྦེ་མཇུག་བསྡུ་བཞག་བཞགཔ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་ལས་དེ་ལས་ཏེ་ཁོ་ཕར་རྒྱ་གར་ག་ཏེ་ན་ཅིག་གི་ནགས་ཚལ་ནང་ཕར་ཏེ་ཨ་ནི་སྦེ་འཕུར་བྱོན་སོང་། ད་ཨ་ནཱ་ལུ་ཏེ་པཎྜི་ཏ་ཁོང་ར་ཏེ་ད་མི་བརྗེད་པའི་གཟུངས་ཐོབ་མི་འདི་ཚུ་གིས་ཏེ་འབདཝ་ད་ལུ་ཏེ་ལ་ལུ་གིས་ལེའུ་དགུ་ཨིན་མས་ཟེར། ལ་ལུ་གིས་ལེའུ་བརྒྱད་ཨིན་མས་ཟེར། ལ་ལུ་གིས་ལེའུ་10་ཨིན་མས་ཟེར། དེ་ལས་འགྲིག་མ་ཚུགས་པར་ཏེ་དེ་ལས་ཨ་ནཱ་ལས་དེ་ལས་ཏེ་ཁྲིད་རིའི་སྐབས་སུ་ཏེ་རྒྱས་པར་འདོད་པ་ཅིན་བསླབ་པ་ཀུན་ལས་བཏུས་པ་ན་ཡོད་ཟེར། ཏེ་མདོར་བསྡུས་པའི་དགོས་པ་ཅིན་མདོ་ཀུན་ལས་བཏུས་པ་ན་ཡོད་ཟེར་མི་འདི་ཚུ་ཡང་ག་ཏེ་ཡོདཔ་ཨིན་ན་མ་ཤེས། བསླབ་བཏུས་དང་མདོ་བཏུས་ཟེར་མི་ཚུ། ད་ཨ་ནཱ་ལས་སྦེ་ཏེ་མར་པཎྜི་ཏ་ཏེ་གཉིས་དེ་ཅིག་ཏེ་ད་རྒྱལ་སྲས་ཞི་བ་ལྷ་འཚོལ་བར་བཏངམ་ད་ལུ་ཏེ་ག་ཏེ་ན་ཅིག་གི་ནགས་ཚལ་ནང་ལུ་བཞུགས་ནུག་ཟེར་མས་པ། ལོག་ནཱ་ལེནྡྲ་ལུ་བྱོན་དགོ་པས་ཟེར་བཏངམ་ད་ལུ་ད་ཨ་ནཱ་ལས་སྦེ་ཏེ་ནཱ་ལེནྡྲ་ལུ་མ་བྱོན་མ་ཏེ་རུང་མ་པ་གཙོ་བོ་གྲུབ་ཐོབ་མས་པ། ཏེ་སྔགས་ཀྱི་ཉམས་ལེན་འབད་སྔགས་ཀྱི་སྤྱོད་པ་ལུ་གཤེགས་པའི་ལོ་རྒྱུས་མས་ལགས། ཏེ་ཨ་ནཱ་ལས་ཏེ་ད་ང་ལོག་སྟེ་ནཱ་ལེནྡྲ་ལུ་མི་འོང་། ཏེ་ང་ཕར་ལུ་བྱོན་ནི་གི་ལུང་བསྟན་འདི་ཨ་ནེམ་ཅིག་ར་ཨིན། ད་ཨ་ནི་བསླབ་བཏུས་དང་མདོ་བཏུས་གཉིས་འདི་ཧེ་མ་ལས་བྲིས་ཏེ་ང་ར་སྡོད་ས་གི་གྲྭ་ཤག་གི་ཡར་ལྟག་ལས་ཕར་ཏེ་ཨ་ནི་ཤོག་གུ་ནང་བྲིས་ཏེ་གི་སྦེ་ཏེ་ཨ་ནི་སྦེ་བཙུགས་ཏེ་ཡོད། ཏེ་ད་སྤྱོད་འཇུག་གི་ཏེ་རྒྱ་གར་ཤར་ཕྱོགས་ཀྱི་པཎྜི་ཏ་ནུབ་ཕྱོགས་ཀྱི་པཎྜི་ཏ་ཡུལ་དབུས་ཀྱི་པཎྜི་ཏ་སྦེ་ཁོང་པཎྜི་ཏ་རེ་རེ་གིས་རེ་རེ་ཏེ་ཨ་ནི་སྦེ་མར་ཏེ་ང་བཅས་འབད་བ་ཅིན་རི་ཀོཌ་འབདཝ་ད་ལུ་ད་སྒྲ་ཟིན་བྲིས་བཏབ་ད་ལུ་མ་འགྲིག་པར་ཏེ་ད་ལེའུ་10་ཨིན་ཤོ་ལོ་ཀ་1000་ཨིན་ཟེར། ཏེ་ཧེ་མ་པཎྜི་ཏ་ལ་ལུ་གིས་ཤོ་ལོ་ཀ་800་མས་ལོ། ལ་ལུ་900་མས་ལོ། ལ་ལུ་གིས་ཤོ་ལོ་ཀ་1000་ལྷག་སོང་ནུག་ལོ་ཟེར་མ་འགྲིག་པར་ད་ཨ་ནི་འདི་ཚུ་ཨ་ནི་སྦེ་ཨིན་ཟེར་འབད་དེ་གི་སྦེ་ཏེ་འབད་བའི་ལོ་རྒྱུས་ཏེ་རྒྱལ་སྲས་ཞི་བ་ལྷ་ཡི་རྣམ་ཐར་ཏེ་ང་བཅས་སྤྱོད་འཇུག་ལྟཝ་ད་མགུ་ལས་མར་ཨ་ནི་བཤད་ནི་ཡོད་པ་ལགས། ཏེ་ཇི་མ་ཇི་བཞིན་འདི་ད་དུས་རེ་ཅིག་ང་རའི་སེམས་ཁར་མིན་ནུག། མ་པ་སྤྱིར་བཏང་གི་ཨ་ནེམ་ཅིག་ཨིན་ཟེར་ཞུ་དོ། ཏེ་ད་རེས་ཀྱི་སྐབས་སུ་བབས་པའི་མཚམས་འདི་ཨ་ནཱ་བཞག་དགོ་ནི་མས། ཏེ་ཨ་ནཱ་མར་ད་རིམ་པ་བཞིན་དུ་གཙོ་བོ་འདི་ང་བཅས་ར་ཏེ་ད་ཁྲི་རབས་70་པ་ཁོ་རའི་གི་ཐུགས་ཀྱི་ཏེ་ཉམས་ལེན་དང་འབྲེལ་བའི་གི་ད་ང་བཅས་འབད་བ་ཅིན་ཏེ་ཟབ་མོ་དག་སྣང་གི་རིམ་པ་འདི་ཚུ་ཡང་འདུག་ལགས། ད་ཨ་ནི་འབདཝ་ད་ད་ང་བཅས་བཟུམ་གྱིས་ཏེ་དེ་ནང་ལུ་ཨ་ཙི་ཙི་ཏེ་ལཱ་ཁག་རྐྱབ་ནི་བཟུམ་ཅིག་འདུག། ཨིན་རུང་ཏེ་རོགས་ཁོ་ར་གིས་ནཱ་ལུ་གསུངས་བཞག་མི་འདི་ཏེ་ད་སྒྲ་ཇི་བཞིན་པའི་གི་དབང་དུ་བཏང་སྟེ་གི་སྦེ་ཏེ་ང་གིས་ག་ཞུ་ཚུགསཔ་ཅིག་ཏེ་རྩ་འགེངས་ཏེ་གི་ཞུ་འོང་ཟེར་ཞུ་ནི། ལགས་སོ་ལགས།